ལགས། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རིས་ཀྱི་ཏེ་རྒེད་འོག་གོང་འཕེལ་གྱི་བསྐྱར་ཞིབ་ཀྱི་ལས་རིམ་འདི་ཏེ་ནཱ་བཀྲིས་སྒང་རྫོང་ཁག་ཡང་ངེར་རྒེད་འོག་ལས་སྦེ་ཏེ་ཕུལ་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལྟ་བུ་ར་ཞུ་དོ་ལགས། ཏེ་ང་བཅས་ར་མ་པ་ད་རིས་སྐབས་ཅིག་ཏེ་འབྲུག་མི་ཡོངས་ཀྱིས་ར་ལེགས་ཤོམ་སྦེ་ར་མཁྱེན་གསལ་ཆེ་ཟེར་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་ཡར་ནུབ་ཕྱོགས་བྱང་ཕྱོགས་ཁ་ཐུག་ལས་སྦེ་འགོ་བཙུགས་ཏེ་གི་སྦེ་ཏེ་རྒེད་འོག་ཚུ་ནང་ལུ་འགྱོ་སྟེ་གི་སྦེ་ང་བཅས་རྐང་བཙུགས་འགྱོ་སྟེ་གི་སྦེ་མིག་མཐོང་ལག་བཟུང་འབད་དེ་གི་སྦེ་རྒེད་འོག་གི་གོང་འཕེལ་གྱི་ལས་སྣ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་འདི་ནང་ལུ་སྟབས་བདེཝ་མ་བདེཝ་གདོང་ལེན། དེ་ལས་གཞུང་ལས་ཏེ་ནཱ་རྒེད་འོག་ལས་ཏེ་བརྒྱུད་དེ་གི་སྦེ་རྫོང་ཁག་ཚོགས་འདུ་བརྒྱུད་དེ་གི་སྦེ་ཡར་ཕུལ་མི་གི་འཆར་གཞི་ལས་སྣ་དང་འཁྲིལ་ཏེ་གི་སྦེ་གཞུང་གིས་མ་དངུལ་ཚུ་ག་དེ་སྦེ་གནང་དོ་ག་གནང་མི་འདི་ཆུད་ཟོས་མ་འགྱོ་བར་ནཱ་རྒེད་འོག་བདག་སྐྱོང་གི་ཁ་ཐུག་ལས་སྦེ་མི་སེར་གྱི་ས་གནས་ཁ་ལུ་སྒོ་ཁ་ལུ་ག་དེ་སྦེ་ལྷོད་དེ་གི་སྦེ་ཕན་ཐོགས་དོ་ག་ག་ར་གིས་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ལས་རིམ་དེ་སྦེ་གོ་རིམ་སྒྲིག་སྟེ་གི་སྦེ་ར་ཕུལ་དོ་ཞུ་ནི་ལགས། ད་ཅི་ལྟ་བུ་ར་ཞུ་དོ་ལགས། ད་ང་བཅས་ཀྱིས་དེ་བཟུམ་མའི་གི་ལས་རིམ་འགོ་འདྲེན་འཐབ་འབདཝ་ད་ལུ་ཏེ་གསོ་བའི་གི་སྒྲིག་གཞི་ཏེ་ཉེན་སྲུང་གི་ལམ་སྟོན་འདི་ཚུ་འདི་ཏེ་ལྟ་བུ་ན་བུ་སེམས་ཁར་བཞག་སྟེ་གི་དེ་སྦེ་ར་འབད་དོ། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ཁ་རས་མ་བཞེས་པས་ཁ་རས་མ་ཕུབ་པས་ཟེར་བའི་གི་ཐུགས་ཀྱི་ཚ་གྱང་མ་བཞེས། ཏེ་ང་བཅས་ཀྱིས་འདི་ལྟ་བུ་ན་བུ་ཏེ་དྲན་གསོ་ཕུལ་ཏེ་གི་སྦེ་ཏེ་སྒྲིག་གཞི་དང་འཁྲིལ་ཏེ་གི་ར་དེ་སྦེ་འབད་དོ་ཞུ་ནི་ལགས། ད་ང་ར་གིས་གནམ་མེད་ས་མེད་དུས་ཚོད་མི་ལེན་ལགས། ད་ད་རེས་ཧ་ལམ་ཅིག་རོགས་སྐུ་མགྲོན་ཧ་ལམ་ཅིག་ཡོད་འབདཝ་ད་ལུ་ད་དང་པ་ར་ང་ར་གི་ཨེན་ཁ་ཐུག་ལས་ད་ངོ་སྤྲོད་ཞུ་རོགས་ཞུ་བ་ཅིན་ཏེ་ཡ་ནཱ་ད་བཀྲིས་སྒང་རྫོང་ཁག་ཡང་ངེར་རྒེད་འོག་གི་རྒེད་འོག་ཚོགས་སྡེ་གི་ཁྲི་འཛིན་ཏེ་གྲུབ་ཐོབ་ནཱ་བྱོན་ནི་གི་སྦེ་ཡོད་ཞུ་ནི་ལགས། ད་ལན་དེ་བཟུམ་སྦེ་ར་འདི་གི་ཨེན་ཁ་ཐུག་ལུ་འབད་བ་ཅིན་ཏེ་ནཱ་ཡང་ངེར་གྱི་རྒེད་འོག་ཚོགས་སྡེ་གི་ཏེ་ཁྲི་འཛིན་འོགམ་ཚེ་དབང་རྒྱལ་མཚན། ཏེ་དེ་བཟུམ་སྦེ་ར་འདི་གི་ཨེན་ཁ་ཐུག་ལུ་འབད་བ་ཅིན་ཏེ་ནཱ་གི་རྒེད་འོག་གི་བདག་སྐྱོང་འགོ་དཔོན་དངོས་གྲུབ་རྒྱལ་མཚན། ཏེ་དེ་བཟུམ་སྦེ་ར་ཏེ་འདི་གི་ཁག་ཆེ་བ་ལྟ་བུ་ར་ཞུ་དོ་ལགས། ང་བཅས་ར་རྒེད་འོག་དང་གཡུས་སྒོ་ཚུ་ནང་ལུ་སོ་ནམ་དང་སྒོ་ནོར་ག་དེམ་ཅིག་ཁག་ཆེཝ་ཨིན་ན་ཟེར། ད་ཨ་ནི་འབདཝ་ད་ལུ་ནཱ་ལུ་ད་སོ་ནམ་རྒྱ་སྐྱེད་འགོ་དཔོན་བསོད་ནམས་ཡེ་ཤེས། དེ་ལས་མཇུག་ར་འདི་གི་ཨེན་ཁ་ཐུག་ལུ་འབད་བ་ཅིན་ཏེ་ནཱ་ཡང་ངེར་རྒེད་འོག་གི་ཏེ་སྒོ་ནོར་རྒྱ་སྐྱེད་འགོ་དཔོན་ཏེ་འཇིགས་མེད་ཆོས་གྲགས། ནཱ་ཁོང་ལྔ་ནཱ་བྱོན་ཏེ་གི་སྦེ་ཏེ་ནཱ་ང་བཅས་ར་ལུ་ཏེ་ང་བཅས་ཞུ་བ་འབད་བཞིན་དུ་དུས་ཚོད་ཏེ་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས། ཏེ་དེ་བཟུམ་སྦེ་ར་ནཱ་རོགས་སྤྱི་འོག་གི་ཚོགས་པ་དེ་བཟུམ་སྦེ་གི་ཏེ་རོགས་གོ་ཤེས་ཉན་ཤེས་གཡུས་ཁ་གི་མི་རེ་རེ་གཉིས་ཡང་ནཱ་བྱོན་ཏེ་གི་སྦེ་ཡོད་ལགས། ད་ཁོང་ལུ་ཡང་ང་བཅས་ཀྱི་ཁ་ཐུག་ལས་གོ་སྐབས་ཕུལ་དོ་ལགས། ད་ཨ་ནི་འབདཝ་ད་ང་ལྟ་བུ་ར་ཞུ་དོ་ལགས། ལོགས་ཅིག་ཁ་ལས་རྒྱབ་ཁ་ལས་ལོ་རྒྱུས་སླབ་འབད་བ་ཅིན་ད་འཇུ་གསར་ཤོག་ག་གིས་ར་འབད་རུང་ང་བཅས་གཡུས་སྒོ་ནང་མི་འོང་པས་རྒེད་འོག་ནང་མི་འོང་པས་ཟེར་ཞལ་ལས་དེ་སྦེ་ར་གསུངམ་མས་ལགས། ད་ང་བཅས་ཀྱིས་ནཱ་ཏེ་རྐང་བཙུགས་ཏེ་གི་སྦེ་གདོང་ཁར་ལྷོདཔ་ད་ལུ་ག་ནི་ཡང་མ་གསུངས་པར་ཁུ་སིམ་སིམ་སྦེ་ལྟ་བུ་ར་ཞུ་དོ་ལགས། འདི་ལང་ཤོར་ར་ཚུད་སོང་ནུག། ཁ་ལུ་ཕྱི་བཏབ་བཏབ་བཟུམ་སྦེ་ལགས། ད་ལོག་ཅིག་སླབ་པ་ཅིན་ཁ་ལས་ཕྱི་འཐེན་འགྱོ་འོང་ཟེར་མནོ་སྟེ་གི་སྦེ་ཏེ་དེ་སྦེ་མ་ཞུ། ད་མ་གོ་སྐབས་ཕུལ་འོང་། ཏེ་གོ་སྐབས་ལེན་གནང་ཞུ་ནི་ལགས། ད་ཁྲི་འཛིན་ལགས། ད་ང་ར་ཁ་ཐུག་ལས་དང་པ་འདི་དྲི་བ་ཟེར་དེ་སྦེ་ཞུ་ནི་མེད་ལགས། ག་ར་ལུ་གོ་སྐབས་བཟུམ་ཅིག་སྦེ་ཕྱི་ལས་འབདན་ཡང་ངེར་རྒེད་འོག་འདི་བཀྲིས་སྒང་རྫོང་ཁག་འོག་གི་རྫོང་ཁག་འོག་ཆ་འོག་གི་འོག་ལུ་ཨིན་ཟེར་མི་རྒེད་འོག་ཅིག་ཨིན་ཟེར་མི་འདི་མཁྱེན་དོ་འོང་ལགས། ཏེ་ལ་ལུ་གིས་ད་རྒེད་འོག་ཅིག་ཨིན་ན་ས་གནས་ག་ཏེ་ཨིན་ན་ཟེར་མི་མ་ཤེས་པར་ཡོདཔ་འོང་ལགས། ད་ཨ་ནི་འབདཝ་ད་སྤྱིར་བཏང་ཏེ་ཡང་ངེར་རྒེད་འོག་གི་སྐོར་ལས་ལགས་མི་རློབས་ཁྱིམ་གུང་ཏེ་གསོ་བ་ཤེས་རིག་ཡར་རྒྱས་ཀྱི་ག་ཅི་གི་སྐོར་ལས་ནཱ་གིས་ཞུ་ནི་བྱ་ནི་རུང་ད་གོ་སྐབས་ཕུལ་གེ་ལགས། ཡང་ངེར་རྒེད་འོག་ཟེར་ཏེ་མ་པ་བཀྲིས་སྒང་རྫོང་ཁག་ལས་ཡང་ངེར་རྒེད་འོག་ཟེར་ཨིན་མི་འདི་ཏེ་ས་གི་གནས་སྟངས་དང་ཆགས་ཚུལ་གྱི་གནས་སྟངས་ཅིག་ང་གིས་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ཡང་ངེར་རྒེད་འོག་འདི་ཏེ་གཡས་ཁ་ཐུག་ལུ་འབད་བ་ཅིན་ཏེ་ཕར་མོང་སྒར་རྫོང་ཁག་གི་ཏེ་ས་གནས་རོ་ལོང་འབྲང་ཟེར་ཨ་ནི་ཆུ་ཅིག་ཨ་ནི་ཆུ་གི་ཚུར་ཁ་ཐུག་ལུ་སྦེ་གཡོན་ཁ་ཐུག་ལས་འབད་བ་ཅིན་བཀྲ་ཤིས་གཡང་རྩེ་རྫོང་ཁག་འཇམ་མཁར་རྒེད་འོག་གི་འཇམ་མཁར་འབྲང་ཟེར་ཆུ་ཅིག་ལགས། ཨ་ནཱ་ལས་ཚུར་ཏེ་གདོང་ཁ་ལུ་འབད་བ་ཅིན་བཀྲ་ཤིས་གཡང་གི་རྫོང་གི་ཏེ་གདོང་ཁ་སྦེ་ཏེ་ཨ་ནི་སྦེ་ཆགས་ཏེ་ཡོད་ཟེར་ཞུ་ནི་ལགས། དེ་ནང་ལས་ཏེ་ང་བཅས་ནཱ་མི་རློབས་འབད་བ་ཅིན་3700ལྷགཔ་ཅིག་ཡོད་ཟེར་ཞུ་ནི་ལགས། ཏེ་ཁྱིམ་གུང་པ་འབད་བ་ཅིན་675དེ་ཅིག་ཡོད་ཟེར་ཞུ་ནི། སློབ་གྲྭ་ཏེ་བར་མ་གཅིག་དང་ཆུང་བ་གཉིས་ཡོད་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་ཀྱི་ཏེ་ཨ་ནི་གི་ནང་ན་ལུ་ཏེ་གཙོ་བོ་ར་ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ང་བཅས་ས་གནས་གཞུང་གཉིས་པ་ཏེ་འགོ་བཙུགས་ཞིནམ་ལས་འཆར་གཞི་11པ་དང་འཆར་གཞི་12པ་གི་ཏེ་གཞུང་ལས་གནང་མི་མ་དངུལ་ག་དེ་སྦེ་ར་ཏེ་ང་བཅས་ཀྱིས་ལག་ལེན་འཐབ་ཡོདཔ་ཨིན་ན་ཏེ་འདི་གི་སྐོར་ལས་ཏེ་གསུང་གནངམ་ཨིན་མས། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ཞུ་བ་ཅིན་ད་ཨ་ནི་ཡང་ཏེ་ང་བཅས་ཀྱིས་དཔྱེ་བཟུམ་ཅིག་འབད་བ་ཅིན་གཞུང་ལས་གནང་མི་མ་དངུལ་འདི་ཏེ་ཧེ་མ་བཟུམ་ཅིག་འབད་བ་ཅིན་ཏེ་གཙོ་བོ་ར་ཏེ་འཆར་གཞི་གི་འབད་རུང་ག་ཅི་འབད་རུང་ཏེ་གཞུང་ལྷན་ཁག་དང་རྫོང་ཁག་ལས་བཀའ་གནང་མི་འདི་ཏེ་ས་གནས་གཞུང་གིས་ལཱ་འབད་ཨ་ནི་སྦེ་ཕྱག་ཞུ་སྡོད་ནུག་ཟེར་ཞུ་ནི། ཏེ་གནམ་ལོ་2008ལས་འགོ་བཟུང་སྟེ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དང་ཏེ་འཇིགས་མེད་རྒྱལ་མཚན་རྣམ་རྒྱལ་དབང་ཕྱུག་མཆོག་གི་ཏེ་ཐུགས་ཀྱི་དགོངས་བཞེད་མ་འོངས་ང་བཅས་ཀྱི་འབྲུག་རྒྱལ་ཁབ་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཏེ་ཨ་ནི་བཟུམ་སྦེ་དམངས་གཙོའི་རིང་ལུགས་བཟོ་གནངམ་ལས་བརྟེན་ཏེ་ད་རེས་ནངས་པ་ང་བཅས་ཏེ་གཞུང་དང་པ་ལས་གསུམ་པ་ ཚུན་ཚོད་ཏེ་ང་བཅས་ཀྱིས་ཕྱག་ཞུ་སྦེ་ལཱ་འབད་སྒང་ཨིན་ཟེར་ཞུ་ནི་ལགས། ཨ་ནི་སྐབས་ལུ་ཏེ་སྟབས་མ་བདེཝ་ཟེར་མི་འདི་མ་ད་སྤུ་ལས་ར་མིན་འདུག་ཟེར་ཞུ་ནི་ལགས། ཏེ་གཙོ་བོ་ར་ང་བཅས་ཀྱིས་འཆར་གཞི་བརྩམ་པའི་སྐབས་ལུ་ག་ད་ལྟོ་ད་རེས་ནངས་པ་བཟུམ་ཅིག་འབད་བ་ཅིན་ག་དེ་སྦེ་བརྩམ་དོ་ཟེར་བ་ཅིན་ཏེ་ང་བཅས་ཀྱི་ད་དཀའ་ངལ་གཡུས་སྒོ་ནང་ལུ་ག་ཏེ་ལུ་ཡོདཔ་ཨིན་ན་ཏེ་ཨ་ནཱ་ལས་ཏེ་མི་སྤྱི་འོག་གི་ཚོགས་པ་གི་ཏེ་མི་སྡེ་གི་ནང་ན་ལུ་ཏེ་དཀའ་ངལ་ཆེ་ཤོས་ཡོད་མི་འདི་འཐུ་སྦེ་འབག་འོང་། ཏེ་རྒེད་འོག་ཚོགས་སྡེ་ནང་རྒེད་འོག་ཚོགས་སྡེ་ལས་རྫོང་ཁག་ཚོགས་འདུ་ནང་ཏེ་ཨ་ནི་ལས་ང་བཅས་ཀྱིས་སྙན་ཞུ་འདི་ཡར་ལྷན་ཁག་ལུ་ཕུལ། ཏེ་ཨ་ནི་ཆ་འཇོག་གྲུབ། ཏེ་ཆ་འཇོག་གནང་ཞིནམ་ལས་ད་རུང་ར་ང་བཅས་ཀྱིས་མ་དངུལ་ལྷོད་ཞིནམ་ལས་ད་རུང་ར་ང་བཅས་ཀྱི་ནཱ་ལུ་ཏེ་ད་རུང་ར་འདི་ནང་ལས་ཁག་ཆེཝ་ག་ཡོདཔ་ཨིན་ན་ཏེ་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ཕྱག་ཞུ་བའི་སྐབས་ལུ་ཏེ་སྟབས་མ་བདེཝ་འདི་མ་ད་སྤུ་ལས་ར་མ་ཐོན་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། ད་ཁྲི་འཛིན་གྱི་ཁ་ཐུག་ལས་སྤྱིར་བཏང་ཏེ་ང་ར་གིས་ཞུ་བཞིན་དུ་ངོ་སྤྲོད་དང་འདྲཝ་སྦེ་ག་ར་སྤྱིར་བཏང་སྦེ་ཞུ་གནང་སྟེ། ད་ནཱ་ཁྲི་འཛིན་འོགམ་ལགས་དམངས་མི་ལུ་ཞུ་གེ་ལགས། ད་ཁྲི་འཛིན་གྱིས་འབད་བ་ཅིན་ད་ང་བཅས་ར་གི་ཏེ་2008ལས་ཚུར་ཏེ་ས་གནས་གཞུང་དང་པ་ལས་འགོ་བཙུགས་ཏེ་ད་ཚུན་ཚོད་ཀྱི་བར་ན་འབདཝ་ད་ལུ་འཆར་གཞི་ལས་འགོ་བཙུགས་ཏེ་ར་འབད་རུང་སྤྱི་འོག་ལས་བརྒྱུད་དེ་གིས་སྦེ་ཏེ་ག་ར་ཏེ་ཡར་ཕུལ་ཏེ་གིས་སྦེ་ཡར་ལས་མ་དངུལ་གནང་འབདཝ་ད་ལུ་ད་ལཱ་འབདཝ་ད་སྟབས་བདེ་དཀའ་ངལ་ག་ནི་ཡང་མེད་ཟེར་བ་ཅིན་ནཱ་ཡང་གཉེར་རྒེད་འོག་འདི་ནང་ལུ་ད་ཚུན་ཚོད་ཀྱི་བར་ན་ལུ་ལས་སྣ་གོང་འཕེལ་གྱི་ལས་སྣ་གཞི་རྟེན་མཐུན་རྐྱེན་གྱི་ཕྱག་ལཱ་ལས་འགུལ་ག་ཅི་ར་འབད་དེ་འབད་རུང་གྲུབ་འབྲས་ཅན་ཅིག་སྦེ་ཐོན་ཏེ་གིས་སྦེ་ད་ད་ལས་ཕར་མི་སེར་ལུ་ད་དགོཔ་ག་ཅི་ཡང་མེད། ད་ག་ར་རང་མགོ་རང་འདྲོངས་ཨིན་ཟེར་བའི་གི་ལོ་རྒྱུས་ཨིན་ན་ལགས། ང་བཅས་ར་རྒེད་འོག་ནང་ལུ་ཏེ་དཀའ་ངལ་མ་ད་སྤུ་ལས་ར་མེད་ག་ཟེར་བ་ཅིན་ཏེ་དུམ་གྲ་རེ་ཡང་འོང་སྲིད་ནི་མས་ལགས། ད་མ་པ་གནམ་མེད་ས་མེད་ར་རྒྱ་ཆེཝ་སྦེ་ར་ཡོད་ག་ཟེར་བ་ཅིན་དེ་ཡང་ཨ་ཙི་ཅིག་ཏེ་ང་བཅས་ར་རྒྱ་ཆེཝ་མེད་པའི་གྲངས་སུ་ནཱ་ཁྲི་འཛིན་གྱིས་གསུངས་དོ་བཟུམ་སྦེ་ར་ཨིན་ལགས། ད་ག་ཅི་གི་ཐད་ལས་འབད་རུང་ང་བཅས་ར་ནཱ་ཡང་གཉེར་རྒེད་འོག་བཟུམ་ཅིག་འབད་བ་ཅིན་ད་ལས་སྣ་ག་ཅི་ར་བརྩམས་ཏེ་འབད་རུང་ད་ཅི་གོང་ལུ་ཁྲི་འཛིན་གྱིས་གསུངས་དོ་བཟུམ་སྦེ་ཏེ་ང་བཅས་ར་སྤྱི་འོག་ལས་བརྒྱུད་དེ་འོང་ནི་དེ་གིས་ཏེ་ང་བཅས་ར་རྒེད་འོག་ནང་ལུ་ཆ་འཇོག་གྲུབ་མི་གི་མ་དངུལ་གུ་ལུ་ཏེ་གནམ་མེད་ས་མེད་ཅིག་དཀའ་ངལ་མི་ཐོན་པས་ལགས། ཨིན་དེ་འབད་རུང་ང་བཅས་ར་ལས་སྣ་མ་འདྲཝ་ང་བཅས་ར་ནཱ་གནང་སྦྱིན་ལོ་དེ་ལས་ང་བཅས་ར་ནཱ་ལས་འགུལ་གྱི་ཁ་ཐུག་ལས་སྦེ་འོང་མི་གི་ལས་རིམ་ཏེ་འདྲ་མིན་སྣ་ཚོགས་ཡོད་ལགས། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ར་STPགི་བ་ཇེཊ་ཨིན་མས། ཀར་ལེབ་ཀྱི་བ་ཇེཊ་ཨིན་མས། ཨ་ནི་གུ་ལུ་ང་བཅས་དུམ་གྲ་ཅིག་ང་བཅས་ར་ནཱ་ལྟ་རྟོག་འདི་ང་བཅས་རྒེད་འོག་གི་ཁ་ཐུག་ལས་སྦེ་ནི་གནང་དགོཔ་སྦེ་འབདཝ་ད་ཏེ་ང་བཅས་ར་ཚད་འཛིན་འདི་ང་བཅས་ར་ནཱ་རྫོང་ཁག་དང་དེ་ལས་ལྷན་ཁག་གིས་སྦེ་འབདཝ་ད་ལུ་ཏེ་ང་བཅས་ར་གི་མཐུན་འགྲིག་མེད་པའི་དུམ་གྲ་ཅིག་དཀའ་ངལ་ཡོདཔ་བཟུམ་ཅིག་སྦེ་ང་གིས་དེ་སྦེ་ཚོར་ཡི་ལགས། ཏེ་གནམ་མེད་ས་མེད་དཀའ་ངལ་ཆེ་དྲགས་སྦེ་ཟེར་ཏེ་ཡོད་ཟེར་ཏེ་ཞུ་ད་ལྟོ་སྤུ་ལས་ར་མེན། ཨིན་དེ་འབད་རུང་དུམ་གྲ་རེ་འདི་དཀའ་ངལ་ང་བཅས་ར་མཐུན་འགྲིག་མེད་པའི་གི་དཀའ་ངལ་དུམ་གྲ་ཅིག་སྦེ་འབདཝ་ད་ལུ་ང་བཅས་ར་ནཱ་ས་གོ་ནང་ལས་ལཱ་འབད་མི་གུ་ལུ་ཏེ་དུམ་གྲ་ཅིག་ཏེ་ད་ང་བཅས་ར་ནཱ་གཞུང་གི་དམིགས་ཡུལ་ལས་འབད་རུང་དམིགས་གཏད་འབད་རུང་ང་བཅས་ར་ནཱ་ས་གནས་གཞུང་ནང་ལུ་ཏེ་ང་བཅས་ར་དབང་ཚད་ཧྲིལ་བུམ་སྦེ་གནང་སྦེ་འབདཝ་ད་ལུ་ཏེ་ཨ་ནི་ང་བཅས་ར་དབང་ཚད་ལོགས་ཅིག་ཁ་ལས་འདི་དབང་ཚད་ཡོདཔ་བཟུམ་སྦེ་ལོགས་ཅིག་ཁ་ལས་འདི་དབང་ཚད་མེདཔ་བཟུམ་སྦེ་འབདཝ་ད་དུམ་གྲ་ཅིག་མཐུན་འགྲིག་མེདཔ་བཟུམ་སྦེ་དེ་སྦེ་ཚོརཝ་མས་ཟེར། ཨ་ནི་འབད་ནི་དེ་གིས་ད་ལཱ་ག་ཅི་ལས་སྣ་ག་ཅི་ར་ཡོད་དེ་འབད་རུང་ལས་སྣ་ག་བཟུམ་ཅིག་ཐོན་ཏེ་འབད་རུང་ང་བཅས་ར་ནཱ་མཐུན་འགྲིག་གི་སྒོ་ལས་སྦེ་གནང་ཐབས་ཀྱི་ཐབས་ལམ་སྒྲིག་དགོཔ་གི་ས་གོ་ཅིག་མ་ལྷོད་པས་ག་ཟེར་ཏེ་ང་ར་གི་དོགས་པ་བཟུམ་ཅིག་སྦེ་ཨིན་ཟེར་ཞུ་ནི་ཨིན་ལགས། ད་དམངས་མི་ད་ལྟོ་ནཱ་གིས་ཞུ་ཐངས་ལྟ་བ་ཅིན་ད་ང་དུམ་གྲ་ཅིག་ཨ་ཙི་ལོགས་སུ་ཁ་ལས་འགྱོ་དགོཔ་བཟུམ་ཅིག་ཚོར་ཡི་ལགས། ད་ས་གནས་གཞུང་གི་བཅའ་ཁྲིམས་དང་ཏེ་སྒྲིག་གཞི་བཅའ་ཡིག་དང་སྒྲིག་གཞི་མ་བཏུབ་བཏུབ་སྦེ་ར་སྨོ་ལགས། བཀའ་བཀོད་གནང་བཀོད་དེ་སྦེ་རང་གི་ཕྱག་ལུ་ཡོདཔ་འོང་ལགས། ད་ད་རུང་དབང་ཚད་ཡོད་པ་ཅིན་མེདཔ་བཟུམ་སྦེ་མེད་པ་ཅིན་ཡོདཔ་བཟུམ་སྦེ་ཟེརཝ་ད་འདི་དུམ་གྲ་ཅིག་ད་ཧ་མ་གོ། ཨ་ནི་དོགས་སེལ་ཅིག་ལགས། ང་བཅས་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་གུ་ལུ་འདི་ཧིང་སངས་ས་སྦེ་བཀོད་དེ་འདུག་པ་ལགས། ད་ང་བཅས་ར་ལས་སྣ་ག་ཅི་ར་བརྩམས་ཏེ་འབད་རུང་ང་བཅས་ར་ནཱ་ལས་སྣ་ག་ཅི་ར་ཆ་འཇོག་གྲུབ་སྟེ་འབད་རུང་ཏེ་ང་བཅས་ར་རྒེད་འོག་གི་འོག་ལུ་ཡོད་མི་གི་ལས་སྣ་ག་ཅི་ར་འབད་དེ་འབད་རུང་ཏེ་ང་བཅས་ར་རྒེད་འོག་གིས་ར་གནང་དགོ་པའི་གི་ཏེ་ང་བཅས་ཀྱི་སྒྲིག་གཞི་དང་ལམ་ལུགས་གུ་དེ་སྦེ་ཚོར་ཡི་ལགས། ཨིན་དེ་འབད་རུང་ང་བཅས་ར་གི་ལས་ཁུངས་དང་ང་བཅས་ར་གི་རྒེད་འོག་གི་བར་ན་ལུ་མཐུན་འགྲིག་གི་དུམ་གྲ་ཅིག་སྟབས་མ་བདེཝ་བྱུངམ་མས་ཟེར་མི་འདི་གཙོ་བོ་ར་ཨ་ནི་མས་པ་ལགས། ད་དཔེ་འབད་བ་ཅིན་ང་བཅས་ར་གི་ལས་འགུལ་གུ་ལས་སྦེ་ང་བཅས་ར་སོ་ནམ་ཞིང་ལམ་ཅིག་བཏོན་དགོཔ་ཅིག་འབད་བ་ཅིན་མི་ལེ་ཤ་གིས་ལག་པར་ལྷོད་དགོ་པས་ལགས། དང་པ་ར་ང་བཅས་ར་གི་ཨ་ནི་ང་བཅས་ར་གི་ཨ་ནི་ལས་སྣ་འདི་ང་བཅས་ར་གི་ངེས་ཏེ་དགོཔ་ཡོད་ག་མེད་ག་ང་བཅས་ར་གི་མི་སྡེ་ནང་ལུ་ཕན་ཐོགས་པས་ག་མི་ཐོགས་པས་ག་ལྟ་རྟོག་འབད་མི་ཅིག་འདུག་ལགས། འདི་གི་ནང་དོན་ཉིད་ལས་འདི་ནང་དང་འབྲེལ་བའི་གི་ང་བཅས་ར་གི་ད་དཔེ་འབད་བ་ཅིན་རང་བཞིན་གནས་སྟངས་དང་འབྲེལ་བའི་གི་ཏེ་རོགས་ཀྱི་རང་ཉིད་སྨྱོ་མེད་ཀྱི་དོན་ལས་ང་བཅས་ར་གི་ཨ་ནི་སྦེ་ཡི་གུ་ལེན་དགོ་པའི་གི་ལམ་ལུགས་ཅིག་འདུག་ལགས། དེ་མ་ཚད་ང་བཅས་བཟོ་རིག་གི་ཁ་ཐུག་ལས་སྔོན་འགོག་གི་ང་བཅས་ར་གི་ད་དཔེ་འབད་བ་ཅིན་སར་ཝེ་ཟེར་སླབ་མི་ཨ་ནི་བཟུམ་སྦེ་འབད་དགོ་པའི་ལཱ་ཅིག་འདུག་ལགས། དེ་ནང་ལས་སྦེ་ཞུ་བ་ཡར་ལུ་ཕུལ་ཡར་ལས་སྦེ་ཕྱག་ཐུབ་གནང་སྦེ་འབདཝ་ད་ལུ་ང་བཅས་ར་གི་ལས་འགུལ་ག་ཅི་ར་འབད་དེ་འབད་རུང་ལས་སྣ་ག་ཅི་ར་འབད་དེ་འབད་རུང་འཆར་གཞི་ནང་ལུ་ལོ་ལྔ་གི་འཆར་གཞི་གི་གཙོ་བོ་ར་ང་བཅས་ར་གི་ལོ་གཅིག་གི་རིང་འབད་ནི་དེ་གིས་དུམ་གྲ་ཅིག་དུས་ཚོད་ཀྱི་ཁྱད་པར་བཟོཝ་མས་ཟེར། ཨ་ནི་འབད་ནི་དེ་གིས་དུས་ཚོད་ཀྱི་ཁྱད་པར་ལུ་བལྟ་སྟེ་ང་བཅས་ར་གི་གཅིག་ཁར་སྦེ་གཅིག་མཚུངས་སྦེ་ང་བཅས་མཐུན་སྒྲིལ་གྱི་ཐོག་ལས་འབད་བ་ཅིན་དུས་ཚོད་ཡང་མི་འགོར་ནི་མས་ཟེར། ཏེ་ང་བཅས་ར་ལས་འགུལ་ར་འབད་དེ་འབད་རུང་ང་བཅས་ར་གི་དུས་ཚོད་ཁར་ལུ་སྒྲུབ་ཚུགས་ནི་གི་འོས་འབབ་འདུག་ཟེར་ཞུ་ནི་ཨིན། ལགས་སོ། ཁྲི་འཛིན་ང་ཕར་མ་གཞན་མི་ལུ་མ་ཞུ་ཧེ་མ་ཅིག་ཨ་ནི་ཞུ་དགོ་པས་ལགས། ད་ཅི་ནཱ་གི་རྒེད་འོག་གི་བརྒྱུད་དེ་གིས་སྦེ་ཕྱག་ཕྱིད་ལེན་ནི་འབདཝ་ད་ལུ་ཕྲང་སྟེ་ར་ཞུ་དགོ་ལགས། མི་རེ་རེ་བཞིན་དུ་གི་རེ་འདུན་འདི་འགྲུབ་ཚུགས་ག་ཟེར་ཅིག་མི་ཚུགས་སྨོ་ལགས། ད་ཨ་ནི་འབདཝ་ད་ལུ་ད་ད་ཅི་ནཱ་གི་ཏེ་མི་སྤྱི་འོག་ལས་བརྒྱུད་དེ་གིས་མི་སེར་གྱི་རེ་བ་རེ་ཆེ་དང་བསྟུན་ཏེ་གིས་སྦེ་ཕྱག་ཕྱིད་ནང་བཙུགས་ཏེ་གིས་སྦེ་ད་ནཱ་རྒེད་འོག་ཚོགས་སྡེ་བརྒྱུད་དེ་གིས་སྦེ་མར་ཕུལ་དོ། ད་ཨ་ནི་གིས་སྟབས་མ་བདེཝ་མིན་འདུག་ཟེར་སྦེ་ང་གིས་འབད་བ་ཅིན་སྟབས་མ་བདེཝ་འདི་ཡོདཔ་བཟུམ་སྦེ་ར་འགྱོཝ་མས་ལགས། ད་ཨ་ནི་འབདཝ་ད་གཙོ་རིམ་བཟུང་ཐངས་འདི་ཁག་ཆེ། ད་ཨ་ནི་འབདཝ་ད་ལུ་གཙོ་རིམ་ཚུ་ག་དེ་སྦེ་བཟུང་དོ་ག་ཡང་གཉེར་རྒེད་འོག་ནང་ལུ་ཟེར། ཡང་གཉེར་རྒེད་འོག་བཟུམ་ཅིག་འབད་བ་ཅིན་གཙོ་རིམ་ཟེར་རུང་ཏེ་ང་བཅས་ཀྱིས་འཆར་གཞི་བརྩམ་མི་འདི་ཏེ་གཙོ་བོ་ར་ཏེ་གཞུང་ལས་མ་དངུལ་ལྷོད་ཞིནམ་ལས་ཏེ་ལྷོད་ཞིནམ་ལས་ང་བཅས་ནཱ་ཏེ་ང་བཅས་རྒེད་འོག་ཚོགས་སྡེ་བརྒྱུད་དེ་སྦེ་ང་བཅས་ནཱ་ཚོགས་པ་འདི་ཚུ་འབོ་སྦེ་ཏེ་ང་བཅས་ཀྱི་རྒེད་འོག་ཚོགས་སྡེ་ནང་ཏེ་ཨ་ནི་སྐབས་ལུ་སྟབས་བདེཝ་དང་མ་བདེཝ་འདི་ཚུ་ག་ར་ཏེ་ང་བཅས་ད་རང་ཁྲི་འཛིན་ཅིག་ཨིན་ཟེར་རང་རྒཔོ་ཅིག་ཨིན་ན་གི་ཟེར་རང་གི་དབང་ཚད་གུ་ལུ་ཏེ་ད་མ་ཚོགས་པ་འདི་ཚུ་ཞུ་མི་འདི་ཚུ་གུ་ལུ་ཏེ་ང་བཅས་ཀྱིས་ཨིབ་སྦེ་ཏེ་ཨ་ནི་ཞུ་མི་ཚུ་ཟེར་ཨ་ནི་སྦེ་སྟབས་མ་བདེཝ་ང་བཅས་ཀྱིས་ཨ་ནི་འབད་ནི་མེད་ཟེར་ཞུ་ནི་ལགས། ཏེ་གོ་རོགས་ག་གིས་རོགས་ཚོགས་པ་གིས་སླབ་མི་འདི་ཚུ་གསུང་མི་འདི་ཚུ་ང་བཅས་ཀྱིས་ཁོང་གིས་ཏེ་ཨ་ནི་ཡང་ཉན། ཏེ་ཨ་ནི་འབདཝ་ད་ལུ་ཏེ་ཁོང་གིས་གསུང་མི་འདི་གུ་ལུ་ཏེ་རང་གི་ཡང་ས་གོ་ལུ་འགྱོ་སྦེ་ཏེ་ཨིན་ན་མེན་ན་དབྱེ་ཞིབ་འབད་ཨ་ནི་འབད་བའི་སྒང་ལུ་ཏེ་ལཱ་འདི་ཨ་ནི་ཏེ་ཨ་ནི་གི་མི་སེར་དང་གཅིག་ཁར་བསྟུན་གྲོས་འབད་ཏེ་ཨ་ནི་འབད་དྭངས་གསལ་སྦེ་འབད་ནི་འདི་གིས་ཏེ་ང་གིས་བཟུམ་ཅིག་ད་ལྟོ་ང་ར་གིས་ཏེ་རྒཔོ་སྦེ་ལན་ཐེངས་གཉིས་ལགས། ཨ་ནི་འབདཝ་ད་ལུ་ཏེ་སྟབས་མ་བདེཝ་འདི་ང་གིས་འབད་བ་ཅིན་མ་ད་པུ་ལས་ར་ཨ་ནི་མ་འཐོན་ཟེར་ཞུ་ནི་ཨིན་ལགས། ལགས་ལགས་ལགས། བདག་སྐྱོང་ལགས། ད་ཕྲང་སྟེ་ར་ཞུ་དགོ་ལགས། ལོགས་གཅིག་ཁ་ལས་ད་ས་གནས་གཞུང་ཟེར་རུང་ད་རྒེད་འོག་ཚུ་ནང་ལས་ཕར་ཁྲི་འཛིན་དང་ཁྲི་འཛིན་འོགམ་ཚུ་གིས་སྟབས་མ་བདེཝ་འདུག་ཟེར་མི་སྟོབས་དགོ་པས་ཟེར་ཐེབས་དགོ་པས་ཟེར་ཞུ་བ་འབད་ས་ང་བཅས་ལེ་ཤ་ར་མཇལ། ཀུན་གསལ་གསར་ཤོག་དང་རྒྱང་མཐོང་རྒྱང་བསྒྲགས་ཚུ་ནང་ལས་ཕར་མཇལ། ལོགས་གཅིག་ཁ་ལས་མི་ལ་ལུ་གིས་འབད་བ་ཅིན་རྒེད་འོག་ནང་ལུ་བདག་སྐྱོང་འགོ་དཔོན་འདི་དགོཔ་ཅིག་འདུག་ག་ཟེར། ཁོ་གི་ལཱ་འགན་ཅིག་ག་ཅི་ཡོད་ག་ཟེར། མི་ལྔ་དང་དྲུག་ད་ལ་ལུ་ནང་ཚོགས་པ་ལྔ་འབད་བ་ཅིན་ཁྲི་འཛིན་དང་ཁྲི་འཛིན་འོགམ་དེ་ར་རྒེད་དྲུང་འབད་རུང་ད་མི་དག་པ་ཅིག་གི་སྟེང་ལས་བདག་སྐྱོང་འགོ་དཔོན་ཅིག་དགོ་ག་ཟེར། གཞུང་ལུ་ད་མི་སྟོབས་དང་འབྲེལ་བའི་གི་ཐོན་སྐྱེད་དང་འབྲེལ་བའི་གི་མ་དངུལ་འདི་ཆུད་ཟོས་མེན་པས་ག་ཟེར་སྦེ་ཞུ་མི་ལེ་ཤ་འདུག། ད་དང་པ་ར་ནཱ་གི་ལཱ་འགན་གྱི་སྐོར་ལས་ཅིག་ལགས་རྒེད་འོག་ནང་གི། ང་བཅས་རྒེད་འོག་བདག་སྐྱོང་འགོ་དཔོན་གྱི་ལཱ་འགན་དང་འགན་ཁུར་ཚུ་ཏེ་ང་བཅས་ར་ས་གནས་གཞུང་གི་འབྲུག་གི་ས་གནས་གཞུང་གི་བཅའ་ཡིག་དང་སྒྲིག་གཞི་2012མ་ཅན་མ་དང་ཏེ་ས་གནས་གཞུང་གི་བཅའ་ཁྲིམས་2009ལུ་ཏེ་གཞི་བཙུགས་པ་ཅིན་ང་བཅས་ར་རྒེད་འོག་བདག་སྐྱོང་འགོ་དཔོན་ཚུ་གིས་ལཱ་འགན་དང་འགན་ཁུར་འབག་དགོ་པའི་གི་ཏེ་འདི་ནང་ལུ་དོན་ཚན་ཁག་ལེ་ཤ་ར་བཀོད་དེ་ཞུ་ནི་ལགས། ཨིནམ་ད་ལུ་ང་ར་ཁ་ཐུག་ལས་འདི་ནང་ལུ་གཅིག་འདི་འདི་གིས་ད་ང་བཅས་རྒེད་འོག་བདག་སྐྱོང་འགོ་དཔོན་གྱིས་ཐད་ཀར་དུ་འདི་ནང་ལུ་ཕྱག་ལཱ་གནང་དགོ་པའི་གི་འདི་གཅིག་ག་ཅི་སྨོ་ཟེར་བ་ཅིན་ང་བཅས་ར་རྒེད་འོག་ཚོགས་སྡེ་ནང་ལུ་ཏེ་ལོ་ལྔའི་འཆར་གཞི་དང་ལོ་བསྟར་གྱི་འཆར་གཞི་བཟོ་ནི་ལུ་ཏེ་ལས་རོགས་འབད་དགོ་པས་ཟེར་ཞུ་ནི་ལགས། ད་ལྟོ་བདག་སྐྱོང་ཁ་ཐུག་ལས་ཏེ་མང་ཤོས་ཅིག་ཏེ་ནཱ་ཁྲི་འཛིན་དང་ཁྲི་འཛིན་འོགམ་ལུ་ཏེ་ལམ་སྟོན་དང་རྒྱབ་སྐྱོར་ཕུལ་ནི་གི་ཨིནམ་བཟུམ་མའི་གི་ད་ལོ་རྒྱུས་འདི་དེ་སྦེ་གོ་དོ། ད་ཨ་ནི་འབདཝ་ད་ལུ་ཅིག་ཐད་ཀར་དུ་ཞུ་དོ་ལགས། ང་གིས་ད་དམངས་མི་གི་ཁ་ཐུག་ལས་ད་ཚར་ཅིག་ད་མ་པ་དྲི་བ་འདི་ག་དེ་སྦེ་འགྱོ་འོང་ག་མ་ཤེས། བཙག་འཐུ་ལུ་གྲུབ་མི་གི་ཁྲི་འཛིན་དང་ཁྲི་འཛིན་འོགམ་ཚོགས་པ་ཚུ་ལུ་ཏེ་ཆ་རྐྱེན་འདི་གནམ་མེད་ས་མེད་མེདཔ་བཟུམ་སྦེ་ལགས། ག་ར་ནཱ་ཨིན་མི་ཞི་གཡོགཔ་ཚུ་གིས་ར་འབད་དོ་བཟུམ་སྦེ་གི་འདི་འདི་ག་ཏེ་ད་ཚོར་སྣང་འདི་དར་ཁྱབ་འགྱོ་དེས་ལགས། ཨ་ནི་ཅིག། ང་བཅས་ར་རྒེད་འོག་ནང་ལུ་ཏེ་བདག་སྐྱོང་འགོ་དཔོན་གྱི་ཏེ་མ་པ་འགན་འཁྲི་མས། མ་པ་ཁོ་ར་གིས་ག་ཅི་ར་འབདཝ་ཨིན་ན་ཁོ་ལུ་ཏེ་ད་དཔེ་འབད་བ་ཅིན་ཁ་ཙ་ཁ་ཉིནམ་ང་བཅས་གསར་ཤོག་ནང་ལུ་ཕར་བྲིས་འདུག་ལགས། ལ་ལུ་གིས་ཏེ་རྒེད་འོག་བདག་སྐྱོང་འདི་དགོཔ་འདུག་ག་ཟེར། ཏེ་ཨ་ནི་དགོཔ་མིན་འདུག་ཟེར་བ་ཅིན་ཏེ་ང་བཅས་ར་རྒཔོ་འདི་ཚུ་ལུ་ཤེས་ཚད་ཡོད་དགོ་པའི་གི་སྐོར་ལས། ཏེ་དགོཔ་མིན་འདུག་ཟེར་བ་ཅིན་ང་བཅས་ར་ནཱ་དཔེ་འབད་བ་ཅིན་ང་བཅས་རྒེད་འོག་ནང་ལུ་ཏེ་ལཱ་ར་མེདཔ་བཟུམ་སྦེ་གི་ཚོར་སྣང་དེ་སྦེ་ཚོར་ནི་འདུག་པ་ལགས། ད་ང་གིས་ནཱ་ཁོ་ར་གི་ཁ་སྐོང་སྦེ་དུམ་གྲ་ཅིག་ཞུ་དོ་ཅིག་འབད་བ་ཅིན་མ་པ་མ་གཞི་འདི་རྒེད་འོག་བདག་སྐྱོང་འགོ་དཔོན་ཟེར་མི་གི་ལཱ་དང་དེ་ལས་ང་བཅས་ར་ནཱ་ཁྲི་འཛིན་དང་ཁྲི་འཛིན་འོགམ་གི་འགན་ཁུར་འདི་ང་གིས་སོ་སོ་སྦེ་ར་མཐོང་ཡི་ལགས། མ་པ་ང་བཅས་ནཱ་ལུ་ཨིན་ཅི་མིན་ཅི་ར་ནཱ་རྒེད་འོག་བདག་སྐྱོང་དགོཔ་འདུག་ཟེར་ང་བཅས་ནཱ་ཞུ་བ་དེ་སྦེ་ཕུལ་དོ་ཅིག་འབད་བ་ཅིན་ས་གནས་གཞུང་ནང་ལུ་ཕྱག་ལཱ་གནང་མི་ཚུ་ཤེས་ཚད་མེད་པའི་གི་ཁོ་ར་གིས་འབད་མ་ཚུགས་ལྕོགས་གྲུབ་མེད་པའི་གི་རྟགས་མཚན་ཅིག་སྟོནམ་མས་པ་ལགས། ཨིན་དེ་ར་འབད་རུང་རྒེད་འོག་བདག་སྐྱོང་འགོ་དཔོན་གྱི་འགན་ཁུར་དང་འགན་འཁྲི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ནཱ་དཔེར་ན་འབད་བ་ཅིན་ང་བཅས་ར་ནཱ་འཆར་གཞི་ག་ཅི་ར་བརྩམས་ཏེ་འབད་རུང་ཏེ་ཕར་དང་ཚུར་ང་བཅས་ར་གིས་འདྲ་མཉམ་གྱི་ཐོག་ལས་འདྲ་མཉམ་གོང་འཕེལ་གྱི་དོན་ལས་གཞི་རྩ་སྒྲིང་སྒྲིང་སྦེ་བདག་འཛིན་འཐབ་མི་ཅིག་ཁོ་སྦེ་ང་གིས་དེ་སྦེ་འཆར་གཞི་མཛད་དོ་ཟེར་ཞུ་ནི་ལགས། ང་གིས་དེ་སྦེ་ངོས་ལེན་འབད་དོ་ལགས། ད་གཙོ་བོ་ར་ང་བཅས་ར་རྒེད་འོག་ནང་ལུ་ཕྱག་ལཱ་གནངམ་ད་ལུ་ང་བཅས་ར་ནཱ་བཙག་འཐུ་ལས་གྲུབ་པའི་གི་ཏེ་མི་ངོམ་ཙང་ཙ་འབད་ནི་དེ་གིས་ང་བཅས་ར་འཆར་གཞི་གི་ནང་ལས་སྣ་གི་ནང་ལུ་དུམ་གྲ་རེ་ང་བཅས་ར་གི་ད་དཔེ་འབད་བ་ཅིན་ཕྱོགས་མཚུངས་ཀྱི་ནང་ལུ་དབྱེ་བ་སྦེ་དུམ་གྲ་རེ་འགྱོ་ནི་གི་ཏེ་ང་བཅས་ར་གི་གོ་སྐབས་འདུག་པ་ལགས། ཏེ་ང་བཅས་ནཱ་ཡང་གཉེར་རྒེད་འོག་ནང་ཡོད་ཟེར་འདི་མེན། ཨིན་དེ་འབད་རུང་ང་བཅས་ར་ས་གནས་གཞུང་ནང་ལུ་ཁོ་གིས་ཕྱག་ལཱ་གནངམ་ད་ལུ་ང་བཅས་ར་ནཱ་བཙག་འཐུ་ལས་གྲུབ་མི་མི་དང་གཞུང་གི་ཁ་ཐུག་ལས་བསྐོ་བཞག་གནང་མི་གི་མི་གི་བར་ན་ལུ་ཁྱད་པར་དུམ་གྲ་ཅིག་ལེན་སྦེ་ང་བཅས་ར་འདྲ་མཉམ་གྱི་གོང་འཕེལ་འགྱོ་ནི་གི་ནང་ལུ་ང་བཅས་ར་བརྩོན་ཤུགས་དེ་སྦེ་ཡོད་ནི་དེ་གིས་ང་བཅས་རྒེད་འོག་བདག་སྐྱོང་འགོ་དཔོན་གྱི་གོ་གནས་འདི་དེ་གིས་ང་བཅས་ར་གཞི་བཞག་དོ་ཟེར་ངོས་ལེན་དེ་སྦེ་ལགས། ཨ་ནི་ང་ལྟ་མ་འཕྲོ་མཐུད་ཞུ་ལགས། ཁྲི་འཛིན་ལུ་འབད་རུང་ང་འདྲ་མཉམ་གོང་འཕེལ་དང་ཕྱོགས་མཚུངས་འདི་ང་ལྟ་བུ་ར་ཞུ་དོ་ལགས། ད་དྲི་བ་ཅིག་ད་ལྟོ་བདག་སྐྱོང་ད་ལྟོ་དམངས་མི་གི་ཞུ་ཐངས་ལྟ་བུ་ཅིག་ང་ལུ་འདི་དོགས་པ་སྦོམ་མས་ལགས། ད་ཞི་གཡོགཔ་འབད་ནི་འདི་གིས་ཏེ་ཕྱོགས་བཟུང་མི་འགྱོ་ཟེར་ངན་ལྷད་མི་འགྱོ་ཟེར། ད་ལོགས་ཅིག་ཁ་ལས་ཕྱག་ལཱ་འདི་ཡང་ཏེ་འགོ་ཁྲིདཔ་འདི་ཁྲི་འཛིན་བཙག་འཐུ་གྲུབ་པའི་ཁྲི་འཛིན་འོངམ་ཨིན་མས། ད་ཨ་ནི་འབདཝ་ད་ལུ་ད་སྟབས་བདེཝ་མ་བདེཝ་མི་ཐོན་པས་ག་ལགས། ཕྲང་སྟེ་ར་ཞུ་དགོ་ལགས། མ་གཞི་གི་ང་ར་གི་ཉམས་མྱོང་ལུ་གཞི་བཞག་སྟེ་ཞུ་བ་ཅིན་ལགས། ཏེ་ཨ་ཙི་རེ་ང་བཅས་རེ་སི་སྐབས་ཏེ་ཨ་ཙི་རེ་ཏེ་སྟབས་མ་བདེཝ་ཐོནམ་མས་ཞུ་ནི། ཨིནམ་ད་ལུ་ང་བཅས་ཁ་ཐུག་ལས་ཏེ་ང་བཅས་ར་གཞུང་གི་བཅའ་ཡིག་དང་སྒྲིག་གཞི་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་གི་ལྟར་དུ་ར་ང་བཅས་ཀྱིས་ལག་ལེན་འཐབ་དོ་ཟེར་ཞུ་ནི་ལགས། གལ་སྲིད་ཁོང་ཚུ་གིས་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་འབད་རུང་ད་ཏེ་ས་གནས་གཞུང་གི་འཐུས་མི་ག་ར་འབད་རུང་ད་ང་བཅས་ཀྱི་སྒྲིག་གཞི་དང་གཞུང་གི་སྒྲིག་གཞི་དང་ཏེ་ལམ་ལུགས་ལས་འགལ་ཏེ་འགྱོ་བ་ཅིན་ང་བཅས་ཁ་ཐུག་ལས་ཏེ་འདི་ནང་ལུ་བཀག་ཆ་འབད་དེ་གིས་སྦེ་ང་བཅས་ཀྱིས་ཏེ་ལམ་སྟོན་བཟུམ་ཅིག་སྦེ་དེ་སྦེ་འགྱོཝ་མས་ཟེར་ང་བཅས་ཁ་ཐུག་ལས་དེ་སྦེ་ཞུ་དོ་ཟེར་ཞུ་ནི་ལགས། ལགས་སོ། ད་ཅི་ད་སོ་ནམ་ཞང་གི་འགོ་དཔོན་ད་འདི་གནམ་མེད་ས་མེད་ཁག་ཆེ་ཟེར་ང་ད་ཅི་ངོ་སྤྲོད་ལས་ཞུ་ཡི་ལགས། ད་ཅི་གནས་ཚུལ་བཟུམ་སྦེ་ལགས་ང་བཅས་ར་སྤྱིར་བཏང་མི་མང་དང་རྒྱང་མཐོང་གཟིགས་མི་ཡོངས་ཀྱིས་མཁྱེན་གསལ་ཆེ་ནི་གི་དོན་ལས་ད་ནཱ་ཡང་སྒེར་རྒེད་འོག་བཟུམ་ཅིག་འབད་བ་ཅིན་འབྲུ་སྣ་གི་རིགས་འབད་རུང་འདྲ་དངུལ་ཐོག་གི་རིགས་འབད་རུང་འདྲ་འདི་ཚུ་ད་མི་སེར་ཚུ་གིས་ད་མང་ཤོས་ཅིག་འཚོ་བ་ག་ཅི་ལུ་བརྟེན་དོ་ག་ཟེར་འདི་ཚུ་ད་ད་རེས་ཀྱི་གནས་སྟངས་ནང་འབདཝ་ད་ག་དེ་སྦེ་གོང་འཕེལ་འགྱོ་དོ་ག་ཟེར་མི་ཅིག་ལགས། ཡང་སྒེར་རྒེད་འོག་ལུ་འབད་བ་ཅིན་ད་འབྲུ་སྣ་དགུ་གི་རིགས་ཟེར་དེ་འབད་རུང་ངོ་མ་ར་ང་བཅས་ར་ཇ་དང་དེ་བཟུམ་སྦེ་གེ་ཛ་དེ་བཟུམ་སྦེ་དངུལ་ཐོག་གི་ཐད་ཁར་འབདཝ་འདྲཝ་ཅིག་འབད་བ་ཅིན་ཀེ་བ་དང་ཚལ་ལུ་འདི་ཨིན་ཟེར་ཞུ་དོ་ལགས། ལགས། ད་ཅི་ནཱ་གིས་ད་ལྟོ་ཀེ་བ་དང་ཚལ་ལུ་དང་དངུལ་ཐོག་གི་འོང་འབབ་དང་དངུལ་གྱི་འོང་འབབ་གཙོ་དེ་འདི་ལུ་བརྟེན་དོ་ཟེརཝ་ད་ལུ་འདི་ཚུ་ད་ད་རེས་ཨ་ནི་སོ་ནམ་གྱི་ལཱ་འབད་ཐངས་འདི་ཚུ་སྔོན་དང་ཕུ་ཕམ་གྱིས་ག་འབད་མི་དེ་སྦེ་ཨིན་ན་ད་རེས་དེང་སང་གི་ད་ལམ་ལུགས་དང་འཁྲིལ་ཏེ་གི་གོང་འཕེལ་ཅིག་འགྱོ་སྟེ་ཡོད་ག་དེ་ལགས། ད་དེང་སང་གི་འགྱུར་བཅོས་ཟེར་དེ་འབད་རུང་ང་ད་ང་རའི་ཁ་ཐུག་ལས་འབད་བ་ཅིན་མ་གཞི་གི་གཙོ་བོ་ར་ད་དང་ཕུ་བཟུམ་ཅིག་འབད་བ་ཅིན་ད་གཡུས་སྒོ་བདའ་སྟེ་གི་མི་རློབས་སྦེ་འགྱོ་འགྱོཝ་འདུག་པ་ལགས། ཨ་ནི་འབདཝ་ད་ལུ་ད་གནམ་མེད་ས་མེད་དཀའ་ངལ་ཅིག་མིན་འདུག་ལགས། ད་ད་རེས་ནངས་པ་གི་ཐད་ཁར་འབདཝ་འདྲཝ་ཅིག་འབད་བ་ཅིན་ད་མང་ཤོས་ར་ད་གཡུས་སྒོ་ལས་བརྒྱུད་དེ་གི་སྦེ་ད་ཁྲོམ་ཁ་ལུ་ལཱ་གི་གོ་སྐབས་འཚོལ་ཏེ་འགྱོཝ་ད་ལུ་ད་གཡུས་སྒོ་བདའ་སྟེ་གི་མི་རློབས་མ་ལང་མི་དཀའ་ངལ་འདུག་ལགས། ཨ་ནི་འབདཝ་ད་ལུ་ད་ག་ཅི་ར་འབད་དེ་འབད་རུང་ང་བཅས་ར་ད་མི་རློབས་མེད་པའི་སྒང་ལས་ད་འཕྲུལ་ཆས་ལུ་བརྟེན་དགོ་པས་ལགས། ཕཱརམ་མེ་ཀ་ནའི་ཛེ་ཤཱན་ཟེར་ལགས། ཨ་ནི་འབདཝ་ད་ལུ་ད་ང་བཅས་ར་ལྕང་ལཱ་ཅིག་རྐྱབ་སྟེ་འབད་རུང་ཡང་ང་བཅས་གཞུང་གི་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་འགྱུར་བཅོས་དེ་བཟུམ་འདུག་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ད་ཅི་ང་གིས་དམངས་མི་ལུ་མ་ཞུ་མ་ཅིག་བདག་སྐྱོང་ལུ་ར་ཞུ་གེ་ལགས། ག་ཏེ་འགྱོ་སྟེ་འབད་རུང་ང་ཨ་ནི་སོ་ནམ་ཐོན་སྐྱེད་ཀྱི་རིགས་ཀྱི་ཐད་འབདཝ་ད་ལུ་ད་སྤྱིར་བཏང་གི་རྒེད་འོག་བདག་སྐྱོང་གི་གནས་སྟངས་འདི་བདག་སྐྱོང་གིས་ལྟ་སྐོར་འབདཝ་ད་ལུ་མི་སེར་ལུ་དཀའ་སྡུག་སྦོམ་ཤོས་ཅིག་འདི་ང་ལྟ་བུ་ར་ཞུ་དོ་ལགས། རོགས་ལོ་གཅིག་གི་རིང་གནམ་མེད་ས་མེད་དཀའཝ་སྤྱད་དེ་གི་སྦེ་སོ་ནམ་གྱི་ལཱ་འདི་འབད་དེ་ཐོན་ཁུངས་ཡང་ལེགས་ཤོམ་སྦེ་ཐོན། དེ་འབདཝ་ད་ལུ་མཐའ་མཇུག་ཁར་བཙོང་རནམ་ད་ལུ་བཙོང་ས་གི་ས་གོ་མེད། སྐྱེལ་ས་གི་ས་གོ་མེད་པའི་སྒང་ལས་ཏེ་འདི་གིས་གནམ་མེད་ས་མེད་མི་སེར་ལུ་དཀའ་སྡུག་དང་སྐྱིད་སྡུག་ཏེ་བརྡབ་གསིག་རྐྱབ་མས་ཟེར། ཨ་ནི་ནཱ་ཡང་རྒེད་འོག་བདག་སྐྱོང་གི་ཁ་ཐུག་ལས་འདི་ཚུ་ལུ་ཏེ་མི་སེར་ལུ་རྒྱབ་སྐྱོར་ཕུལ་ནི་གི་ལམ་སྟོན་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། མ་གཞི་གི་ད་ལྟོ་ཚུན་ཚོད་ཀྱི་རིང་ལུ་འདི་ད་ཚོང་འབྲེལ་གྱི་སྟབས་མ་བདེཝ་འདི་ད་གདོང་ལེན་འདི་ང་གིས་བལྟ་བ་ཅིན་དེ་སྦེ་བཞེས་མ་བཞེས་ཟེར་ཞུ་ནི་ལགས། འདི་ག་ཅི་སྦེ་ཟེར་བ་ཅིན་ང་བཅས་ར་ནཱ་གཙོ་བོ་ཡང་སྒེར་རྒེད་འོག་ལུ་གཙོ་བོ་གཅིག་ང་བཅས་ཀེ་བ་ལས་བརྟེན་ཏེ་སྦེ་གི་ཏེ་གཅིག་ཀེ་བ་ལས་བརྟེན་མས་ལགས། ཏེ་འདི་ནང་ལུ་ང་བཅས་ཀྱིས་ཏེ་ཀེ་བ་ཕར་ཊཱནསི་པོར་ཊེ་ཤཱན་ཟེར་སླབ་མས་པ་ལགས། ཏེ་འདི་ཏེ་ང་བཅས་ར་བཟའ་བཅའ་ལས་འཛིན་གྱི་ཁ་ཐུག་ལས་སྦེ་འདི་ནང་ལུ་རྒྱབ་སྐྱོར་ཧྲིལ་བུམ་སྦེ་ར་གནང་མས་ལགས། ཏེ་འདི་ནང་དུ་ནི་ལས་ང་བཅས་ར་ནཱ་གཡུས་སྒོ་ནང་ལས་ཐོན་ཐོན་པའི་གི་ཏེ་སོད་སོད་བཟུམ་འབད་བ་ཅིན་ཏེ་ང་བཅས་ར་བཀྲ་ཤིས་སྒང་ཁྲོམ་དང་དེ་ལས་འདི་བཟུམ་མའི་གི་ཏེ་ང་བཅས་ར་ནཱ་སློབ་གྲྭ་གི་ཉེ་འདབས་ཚུ་ལུ་ཏེ་འདི་ནང་ལུ་ང་བཅས་ཀྱིས་སྐྱེལ་ཚུགས་པས་ཟེར་ཞུ་ནི་ལགས། ཏེ་གལ་སྲིད་ང་བཅས་ཀྱིས་སྟབས་མ་བདེཝ་ཐོན་པ་ཅིན་ཏེ་ང་བཅས་ར་ཏེ་ཕར་བུང་དཀར་ལུ་ཏེ་ཨ་ནི་ཡིག་ཚང་ཅིག་ལགས། ལུང་ཕྱོགས་སོ་ནམ་དང་གོང་འཕེལ་མཉམ་ལས་ཚོགས་སྡེ་ཟེར་ལགས། ཏེ་འདི་གི་ཁ་ཐུག་ལས་ཏེ་རྒྱབ་སྐྱོར་མ་ཐུབ་ཐུབ་གནང་མས་ཟེར་ཞུ་ནི་ལགས། བདག་སྐྱོང་འགོ་དཔོན་གྱིས་ཁ་སྐོང་སྦེ་དུམ་གྲ་ཅིག་ཞུ་གེ་ལགས། ད་མ་པ་མ་གཞི་ང་བཅས་ཀྱི་ཡང་སྒེར་རྒེད་འོག་ནང་ལུ་འདི་མ་པ་ཚོང་ལམ་གྱི་དཀའ་ངལ་འདི་མེད་ག་ཟེར་བ་ཅིན་ཏེ་ཡོདཔ་བཟུམ་ཅིག་སྦེ་མེད་ག་ཟེར་བ་ཅིན་ཡོད་ག་ཟེར་བ་ཅིན་མེདཔ་བཟུམ་ཅིག་སྦེ་ཨ་ནི་སྦེ་ད་ལྟོ་ག་ར་གིས་སླབ་མ་ཤེསཔ་ཅིག་གུ་ལུ་ཨིན་ལགས། མ་པ་མ་གཞི་ང་བཅས་ར་ནཱ་དུས་ཅི་ང་བཅས་ར་ནད་གཞི་ལས་བརྟེན་པའི་གི་དཀའ་ངལ་གནས་སྟངས་ནང་ལུ་འདི་དཀའ་ངལ་གནམ་མེད་ས་མེད་ཅིག་ར་མ་ཐོན་ལགས། ཨིན་དེ་འབད་རུང་ང་བཅས་ར་ནཱ་ཚོང་ལམ་ཚུ་ང་བཅས་ར་གིས་གུ་ཡངས་ཏོག་ཏོ་བཟོ་དགོཔ་འདི་ཁག་ཆེ་བས་ཟེར་ལགས། ད་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་ཁ་འབའ་རི་པ་ང་བཅས་ར་ནཱ་འབྲུག་བཟའ་བཅའ་ལས་འཛིན་ལུ་སྤྲོད་སྦེ་འབདཝ་ད་ཏེ་དུམ་གྲ་ཅིག་སོ་ནམ་ལས་ཁུངས་ནང་ལུ་ཏེ་ཕྱག་ལཱ་གནང་མི་ཡོདཔ་ར་མེདཔ་བཟུམ་ཅིག་གི་ཚོར་སྣང་དེ་སྦེ་བྱུངམ་མས་ལགས། ཏེ་ང་བཅས་ལས་འཛིན་གྱི་ཁ་ཐུག་ལས་འབྲུག་བཟའ་བཅའ་ལས་འཛིན་གྱི་ཁ་ཐུག་ལས་རུང་ཕྱག་ལཱ་མ་གནང་ཟེར་འདི་མེན་ལགས། གནངམ་མས་ལགས། ཨིན་དེ་འབད་རུང་ཁོ་ར་ཡང་ང་བཅས་ར་གི་ཨ་ནི་གཙུག་སྡེ་སོ་སོ་ཅིག་སྦེ་ཁོ་ར་གི་ནང་ལུ་ལཱ་འབད་མི་འདི་ཚུ་ལུ་དུས་རྒྱུན་གྱི་ཁོ་ར་གི་ཏེ་དངུལ་ཕོགས་དང་ཚུ་ག་ར་ཨ་ནཱ་ལས་བཏོན་དགོཔ་ལས་བརྟེན་ཏེ་ང་བཅས་ར་གི་ནང་ལུ་དུམ་གྲ་ཅིག་ང་བཅས་མི་སེར་གྱི་ཐོབ་ནི་གི་ཨ་ནི་གོང་ཚད་ཐོབ་ནི་གི་ནང་ལུ་དཀའ་ངལ་འདི་དེ་སྦེ་བྱུངམ་མས་ལགས། ད་ང་བཅས་ར་གི་སོ་ནམ་ལྷན་ཁག་གི་ཁ་ཐུག་ལས་དམིགས་བསལ་གྱིས་ར་ཏེ་ས་གནས་ཨ་ནེམ་ཅིག་ཁར་ནང་ལུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་རང་མགོ་རང་འདྲོངས་ཡོད་སའི་ས་གོ་ཅིག་ཨིན་མས་ཟེར། ཏེ་ཨ་ནི་བཟུམ་གྱི་དངུལ་ཐོག་འབོར་ཆེ་ཏོག་ཏོ་ཐོན་སའི་གི་ས་གོ་ནང་ལུ་འདི་བརྩོན་ཤུགས་ཐེབས་སྦེ་ར་བསྐྱེད་སྦེ་མཐུན་རྐྱེན་དང་ གཞན་འདི་ཚུ་ཏེ་ང་བཅས་ར་ལས་རིམ་སྒྲིག་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་བས་ལགས། ང་བཅས་རྒེད་འོག་ཁ་ཐུག་ལས་ཏེ་གནམ་མེད་ས་མེད་རྩ་འགེངས་ཏེ་སྦེ་ག་དེ་སྦེ་ང་བཅས་ར་ཚོང་ལམ་འདི་ཚུ་ཏེ་ག་དེ་སྦེ་འདུག་ག་ཏེ་ང་བཅས་ར་གི་ཁ་ཐུག་ལས་འབད་རུང་རྩ་འགེངས་སྦེ་དེ་སྦེ་འབད་དེ་འབད་རུང་ད་ང་བཅས་ར་ཕྱིར་ཚོང་འཐབ་ས་གི་རྒྱ་གར་གྱི་རྒྱལ་ཁབ་ནང་འབད་ནི་འདི་གིས་ད་ལམ་ལུགས་དུམ་གྲ་རེ་ཏེ་ཨ་ནི་ཁ་ལུ་སྟབས་མ་བདེཝ་ཡོདཔ་བཟུམ་སྦེ་ང་བཅས་ཚོར་སྣང་དེ་སྦེ་ཚོར། མི་སེར་ལས་འབད་རུང་ད་དུས་ཅི་གི་ཐོན་ཤུགས་འདི་བ་ང་བཅས་ར་གི་ཐོན་ཁུངས་ཅིག་ག་དེ་སྦེ་ཐོབ་ག་སྨོ་ཟེར། ཏེ་ཏི་རུ་ཅིག་ག་དེ་སྦེ་ཐོབ་ག་ཟེར་མནོ་སྟེ་ར་སྡོད་མི་ཅིག་ལགས། ཨ་ནི་འབད་ནི་འདི་གིས་ཐད་ཀར་དུ་གཙོ་རིམ་ཅན་སྦེ་ང་བཅས་ར་ནཱ་བཟུང་ཚུགས་པ་ཅིན་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་འདི་སོ་ནམ་ལས་བརྟེན་པའི་གི་གོང་འཕེལ་འགྱོ་དགོ་མི་རྒྱལ་ཁབ་ཅིག་འབད་ནི་འདི་གིས་ད་ཨ་ནི་ནང་ལུ་བརྩོན་ཤུགས་བཏོན་དགོཔ་ཅིག་མིན་འདུག་ག་ཟེར་ཨ་ནི་ཅིག་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འདི་ཚུ་ང་གིས་རྟག་བུ་ར་ཞུ་དོ་ལགས། ཏེ་གཞུང་ལྟེ་བ་འབད་རུང་འདྲ་ཡ་ལགས། ཏེ་སོ་ནམ་དང་ནགས་ཚལ་ལྷན་ཁག་འབད་རུང་འདྲ་ཡ། ཏེ་འདི་གི་འོག་ལས་ཏེ་ལས་ཁུངས་དང་ལས་ཀ་ལས་སྡེ་ཚུ་ག་ཨིན་ཏེ་ར་འབད་རུང་ལགས། ཏེ་ལྟ་བུ་ལྟ་བུ་ད་སྒྲིག་གཞི་ལམ་ལུགས་ཟེར་དཀརཔོ་གནགཔོ་བཀལ་ཏེ་ར་མ་བཞུགས་པར་འབད་ཞིནམ་ལས་ས་གནས་ཁ་ལུ་བྱོན་ཏེ་གི་སྦེ་མི་སེར་གྱི་སྟབས་བདེ་མ་བདེ་ཚུ་བསྡུ་ལེན་འབད་དེ་གི་སྦེ་ཐད་ཀར་ལག་ལེན་འཐབ་བཏུབ་བསྟར་སྤྱོད་འབད་བཏུབ་པའི་གི་ཏེ་ཕྱག་ལཱ་གནང་ད་འབད་བ་ཅིན་ཐད་ཀར་མི་སེར་ལུ་ཕན་ནི་མས་ཟེར་ང་ཁྲལ་ཁྲལ་སྦེ་ར་དྲན་གསོ་ཕུལ་དོ། ཏེ་ད་ཡ་ཕྱག་ལཱ་གནང་མི་ཚུ་གིས་དེ་སྦེ་ར་མཛད་འོང་མནོ་བའི་གི་ཏེ་རེ་བ་ཅིག་ཏེ་དེ་སྦེ་ར་ཡོད་ལགས། སོ་ནམ་ལུ་ད་ཅིག་ལོག་སྟེ་ར་ཞུ་གེ་ལགས། ཅིག་མ་པ་ཐོན་ཁུངས་དང་ཚོང་ལམ་གྱི་སྐོར་ལས་ར་ལོ་རྒྱུས་སླབ། ལོགས་ཅིག་ཁ་ལས་ནཱ་གི་མི་མང་ལུ་ཞུ་དོ་བཟུམ་སྦེ་ད་འདྲེ་གི་འདྲེ་གི་སྦེ་རྒྱལ་ཁབ་ད་གོང་འཕེལ་གྱི་ཏེ་གནས་སྟངས་དང་འཁྲིལ་སྦེ་ད་གཡུས་ཁ་ལུ་མི་ལགཔ་འདི་གནམ་མེད་ས་མེད་མེདཔ་འབད་སྒང་ལས་དཀའ་སྡུག་འདུག་ཟེར། ད་མི་ལགཔ་མེད་ཟེར་དེ་འབད་རུང་མི་སེར་གྱིས་རྩ་འགེངས་ཏེ་གི་སྦེ་ལཱ་འབད་བའི་མཐའ་མ་ལུ་ད་རུང་རི་དྭགས་སེམས་ཅན་དང་འབྲེལ་བའི་གི་དཀའ་ངལ་ཟེར། ད་ནཱ་ལུ་འདི་བཟུམ་གྱི་དཀའ་ངལ་ག་ཅི་ཡོད་ལགས། ད་རི་དྭགས་ཀྱི་སེམས་ཅན་ཟེར་སླབ་དེ་འབད་རུང་ད་ང་བཅས་ནཱ་ལུ་འབད་བ་ཅིན་ངོ་མ་འདི་ར་རི་ཕག་དང་འདི་བཟུམ་སྦེ་སྤྱ་འདི་ཚུ་ཨིན་མས་ལགས། ད་ཨ་ནི་གི་ཐད་ཁར་འབདཝ་ཅིག་འབད་བ་ཅིན་ད་ང་བཅས་ཀྱི་ད་ལྟོ་རྫོང་ཁག་ང་བཅས་ར་རྒེད་འོག་འདི་བཟུམ་སྦེ་རྫོང་ཁག་འདི་བཟུམ་སྦེ་འབྲེལ་བ་ཡོད་པའི་གི་ལས་ཁུངས་ཚུ་ལས་ང་བཅས་རྒྱབ་སྐྱོར་ལེན་ཏེ་གི་སྦེ་ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ནཱ་ལས་འབད་བ་ཅིན་ད་སོ་ལར་ཕེན་སིང་ཟེར་སླབ་མས་ལགས། ཉི་འོད་ར་བ་ཟེར་ལགས། ཨ་ནི་ད་ལྟོ་འབད་བ་ཅིན་ཀི་ལོ་མི་ཊར་ཧ་ལམ་བཞི་ཕྱེད་དང་ལྔ་དེ་ཅིག་རྐྱབ་ཚར་ཏེ་ཡོད་ལགས། ཏེ་ད་ལས་ཕར་ཚུ་འབད་དེ་འབད་རུང་ཡང་ད་མི་སེར་གྱི་དགོས་མཁོ་དང་བསྟུན་ཏེ་གི་སྦེ་རྒེད་འོག་ལས་རྒྱབ་སྐྱོར་ཞུ། ནཱ་ལས་བརྒྱུད་དེ་གི་སྦེ་རྫོང་ཁག་རྫོང་ཁག་ལས་བརྒྱུད་དེ་གི་སྦེ་ལས་ཁུངས་འབྲེལ་བ་ཡོད་པའི་ལས་ཁུངས་ཚུ་ལས་རྒྱབ་སྐྱོར་ཞུ་སྟེ་གི་སྦེ་ད་ཏེ་ལྷན་ཐབས་འབད་ནི་གི་རེ་བ་ཡོད་ཟེར་ཞུ་དོ་ལགས། ལགས། ད་འདི་ལྟ་མ་ང་ཁྲི་འཛིན་དང་ཁྲི་འཛིན་འོགམ་ལས་ཁ་སྐོང་གི་ཏེ་ལྷན་ཐབས་ཀྱི་དྲི་བ་བཟུམ་སྦེ་ཞུ་གེ། ད་ལྟོ་གི་ནང་ད་མཇུག་ར་ད་གོང་ན་ཁུ་སིམ་སིམ་ར་ཞུ་དགོཔ་ཏེ་དགོངས་མ་ཁྲེལ་ལགས། ད་ཅི་ལགས་ང་བཅས་ཀྱི་ནཱ་ཡང་ཡར་རྒེད་འོག་ནང་ལུ་ལགས། ད་སྒོ་ནོར་དང་འབྲེལ་བའི་གི་ནང་ལུ་མི་སེར་ཚུ་གིས་ཏེ་དེ་ནང་ལུ་སེམས་ཤུགས་འབད་རུང་སྤྲོ་བ་འབད་རུང་ཏེ་ག་དེ་སྦེ་སྐྱེ་མི་ཐོནམ་ག་ཟེར། ད་མང་ཤོས་ཅིག་ནང་འགྱོ་ཡི་ལགས། ད་ཧ་ལམ་ང་གི་རྫོང་ཁག་གི་རྒེད་འོག་ལགས། སྤྱི་འོག་ལས་བརྒྱུད་དེ་གི་སྦེ་འཆར་གཞི་ག་དེ་སྦེ་བརྩམས་ཏེ་རུང་མི་སེར་ཚུ་གི་སྒོ་ནོར་ནང་འདི་གནམ་མེད་ས་མེད་སྤྲོ་བ་ཅིག་མེདཔ་བཟུམ་སྦེ་ད་བ་ནོར་ཐོན་གྱི་ཐོན་ཤུགས་ཆེ་བའི་བ་ནོར་རེ་རེ་གཉིས་ལུ་མ་ཤེས། གཞན་མི་གིས་ད་དངུལ་འོང་འབབ་བཟོ་ཚུགས་པའི་གི་བྱ་གསོ་སྐྱོང་ཉ་གསོ་སྐྱོང་ཕགཔ་གསོ་སྐྱོང་ད་འདི་སྤྲོ་བ་མེདཔ་བཟུམ་མའི་ལོ་རྒྱུས་དེ་སྦེ་ར་གོ་དོ། ད་འདི་གནས་སྟངས་ད་མ་འདྲཝ་ཅིག་གི་རུང་ཐལ་སོ་ནུག་ལགས། ད་ཡང་གཞུང་གིས་ག་དེ་སྦེ་མཁྱེན་དོ་ག་མ་ཤེས། ཨ་ནི་ག་དེ་སྦེ་འདུག་ནཱ་ལུ་ལགས། ཡང་ནེར་རྒེད་འོག་བཟུམ་ཅིག་ནང་འབད་བ་ཅིན་ད་སྒོ་ནོར་གྱི་ལས་སྣ་ཟེར་ཏེ་ད་ལྟོ་གྲུབ་འབྲས་ཅན་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། འདི་ཡང་ག་ཅི་སྦེ་ཟེར་སླབ་པ་ཅིན་ད་གཙོ་བོ་ར་ད་སྒོ་ནོར་གྱི་ལས་སྣ་ཟེར་སླབ་ད་ལུ་ནཱ་ལས་རྒྱབ་སྐྱོར་གནང་མི་དང་རྒྱབ་སྐྱོར་གནང་མི་རྒེད་འོག་འབད་རུང་ར་ག་འབད་རུང་ར་ད་དང་པ་སླབ་ད་ལུ་སྤྲོ་བ་སྐྱེ་མི་ཅིག་དགོ་ར་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མི་སེར་འདི་ཚུ་གིས་སྤྲོ་བ་སྐྱེ་བ་ཅིན་འདི་ལུ་ཡར་རྒྱས་མི་འགྱོ་དང་གོང་འཕེལ་མི་འགྱོ་ཟེར་མི་བདེན་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཡང་ནེར་གནས་སྟངས་ནང་བཟུམ་ཅིག་འབད་བ་ཅིན་ད་ཡང་ནེར་གྱི་ད་གཙོ་བོ་ར་མི་སེར་གྱི་བརྩོན་ཤུགས་སྐྱེ་མི་དང་སྤྲོ་བ་སྐྱེ་མི་གི་ལས་སྣ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་ཨོམ་གྱི་དོན་ལུ་ནོར་གསོ་སྐྱོང་དང་སྒོང་རྡོག་གི་དོན་ལུ་འཇམ་གསོ་སྐྱོང་གི་ལཱ་ལུ་ད་བརྩོན་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འབད་བ་ཅིན་ཨ་ནི་འབད་ནི་འདི་གིས་ད་གཙོ་བོ་ར་འདི་ལུ་བརྩོན་ཤུགས་སྐྱེད་དགོ་མི་གནད་དོན་གཙོ་བོ་ར་ད་ནཱ་གིས་གསུངས་དོ་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ད་ལས་སྣ་བརྩམས་པའི་སྒང་ལས་ར་ད་ཨ་ནི་ལས་སྣ་འདི་བརྩམས་པའི་སྒང་ལས་ར་ད་ཚོང་ལམ་འདི་ཨིན་ཅི་མིན་ཅི་དགོ་པས་ཟེར་ཞུ་ནི་ཨིན་ལགས། ད་ཚོང་ལམ་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ཚོང་ལམ་འདི་མེདཔ་འདྲཝ་ཅིག་འབད་བ་ཅིན་ད་མི་སེར་བརྡབ་གསིག་རྐྱབ་ནི་གི་འདི་ཏེ་ནཱ་གིས་གསུངས་དོ་བཟུམ་སྦེ་ར་བདེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་བཀྲ་ཤིས་སྒང་རྫོང་ཁག་ཡང་ནེར་རྒེད་འོག་བཟུམ་ཅིག་ནང་འབད་བ་ཅིན་ད་ལྷག་པར་དུ་བཀྲ་ཤིས་སྒང་རྫོང་ཁག་ག་ར་ལུ་ད་ང་བཅས་ཨོམ་གྱི་ཐོན་ཁུངས་འདི་ད་མི་སེར་གྱིས་ག་ཐོནམ་ཅིག་ད་ཚོང་འབྲེལ་འདི་ད་ཚོང་འབྲེལ་འདི་མི་འགྱོ་ཟེར་ད་ཚོང་འབྲེལ་འགྱོ་མི་བཏུབ་ཟེར་ད་ཨ་ནི་བཟུམ་གནས་སྟངས་ཡོད་ར་མེད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ཡང་ནེར་གྱི་གནས་སྟངས་བཟུམ་ཅིག་ནང་འབད་བ་ཅིན་ད་ཀོ་ཕུ་ཀོ་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ཆེ་ན་རེ་བཟོ་སྐྲུན་ཁང་འདི་ལུ་ད་ཨོམ་ང་བཅས་ཀྱིས་ཐོན་མ་ཚུགས་ཙམ་ཅིག་མ་གཏོགས་ད་ཕར་ལས་ལེན་ནི་འདི་ཏེ་འབོར་ཆེ་ཏོག་ཏོ་སྦེ་ར་ལེན་དོ་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་མི་སེར་འདི་ཚུ་གིས་ད་སྤྲོ་བ་དང་དང་འདོད་སྐྱེ་མི་ཅིག་འདི་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ཡང་ནེར་རྒེད་འོག་བཟུམ་ཅིག་ནང་འབད་བ་ཅིན་ད་ནོར་གྱི་གསོ་སྐྱོང་གི་སོ་ནམ་པ་འདི་ཚུ་ཏེ་ ཉིན་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་རྒྱམ་གྱི་ཐད་ཁར་ལྷོདཔ་ད་ལུ་ལགས། རྒྱམ་གྱི་ཐད་ཁར་ལྷོདཔ་ད་ལུ་འདི་ལུ་ཡང་གནམ་མེད་ས་མེད་ཅིག་ཚོང་འབྲེལ་གྱི་དཀའ་ངལ་ཟེར་ཡོད་ར་མེད་ཟེར་ཞུ་ནི་ལགས། འདི་ག་ཅི་སྦེ་ཟེར་སླབ་པ་ཅིན་ད་ང་བཅས་ཀྱི་ཡང་ནེར་རྒེད་འོག་བཟུམ་ཅིག་ནང་འབད་རུང་འདྲ་གཞན་མི་རྫོང་ཁག་ནང་འབད་རུང་འདྲ་ད་མི་རློབས་འདི་ལོ་གཅིག་བ་ལོ་གཅིག་ཡར་སེང་འགྱོ་མི་ཟེར་ཞུ་ནི་ལགས། ད་འདི་ལུ་ད་གོང་དུ་མ་བཞེས་མི་འདི་ད་ག་ཡང་མིན་འདུག་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ད་ཡང་ནེར་རྒེད་འོག་བཟུམ་ཅིག་ནང་ད་གོང་དུ་ཅིག་འཐོན་ཏེ་འབད་རུང་ར་འདི་ནང་ལུ་མ་བཏུབ་བཏུབ་སྦེ་ར་ཚོང་འབྲེལ་འདི་འཐབ་འགྱོ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཡང་ནེར་རྒེད་འོག་བཟུམ་ཅིག་ནང་འབད་བ་ཅིན་འདི་བཟུམ་གྱི་ཏེ་ཚོང་འབྲེལ་གྱི་ལམ་འདི་ཤ་ར་ར་ཏེ་མ་བཏུབ་བཏུབ་ཡོད་ནི་འདི་གིས་འདི་ལུ་མི་སེར་འདི་ཚུ་གིས་བརྩོན་ཤུགས་བསྐྱེད་དེ་ཡོད་ཟེར་ཞུ་ནི་ལགས། ད་གཉིས་པ་ཟེར་སླབ་ད་ལུ་ནཱ་གིས་གསུངས་ཏེ་ལགས། ད་ཕགཔ་དང་ཉ་གསོ་སྐྱོང་གི་ཐད་ཁར་ལྷོདཔ་ད་ལུ་ཏེ་སྤྲོ་བ་ཉུང་སུ་ཅིག་སྦེ་སྐྱེཝ་མས་ཟེར་ལགས། འདི་ཐུགས་བདེན་ཟེར་ཞུ་ནི་ལགས། འདི་བདེན་ལགས། ང་བཅས་ལྷན་ཁག་གི་དཀའ་ངལ་ར་འདི་ཨིན་ཟེར་ཞུ་ནི་ལགས། ལྷན་ཁག་མ་ཚད་ང་བཅས་ཀྱི་རྒྱལ་ཡོངས་ཀྱི་ནང་ཡང་འདི་དཀའ་ངལ་སྦེ་ཆེ་ཤོས་སྦེ་བརྩི་དོ་ཞུ་ནི། འདི་ག་ཅི་སྦེ་ཟེར་སླབ་པ་ཅིན་དང་པ་ར་ད་ཤ་གི་དོན་ལུ་བྱ་གི་ཕཱམ་ཅིག་བཙུགས་དགོ་པ་ཅིན་འདི་ནང་གི་ད་ག་ར་གིས་མཁྱེན་ས་ཨིན་ཞུ་ནི་ལགས། ནང་པའི་ཆོས་ལྡན་གྱི་འབྲུག་གི་རྒྱལ་ཁབ་ཨིན་ཟེར། ད་ཤ་ཟེར་སླབ་པའི་སྒང་ལས་འདི་ད་ཕར་ལུ་མི་སེམས་ཅན་ཅིག་སྲོག་ཅིག་འབད་དེ་གིས་སྦེ་ཏེ་ཤ་ཟེར་ཐོནམ་མས་ཟེར་ཞུ་ནི་ལགས། ད་མི་སེར་གྱི་སྤྲོ་བ་ད་དང་འདི་སྐྱེ་མ་བཏུབ་མི་ཅིག་འདི་ཨིན་མས་ཟེར་ཞུ་ནི་ལགས། ད་གཉིས་པ་སླབ་ད་ལུ་ད་ཤ་གི་ད་གསོ་སྐྱོང་ཁང་ཅིག་འགོ་བཙུགས་པ་ཅིན་འདི་ལུ་ཡིག་ཆ་འདྲ་མ་འདྲཝ་དགོ་པས་ཟེར་ཞུ་ནི་ལགས། ཡིག་ཆ་གི་ཐད་ཁ་ལས་ཞུ་དོ་ཅིག་འབད་བ་ཅིན་ད་དང་པ་ར་ད་ཚོགས་པ་ལས་བརྒྱུད་དེ་གིས་སྦེ་མི་སྡེ་གི་ཉོག་མི་གི་ཡི་གུ་ཅིག་ཡང་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་རྫོང་ཁག་ལས་དགོ་པས། ད་རྒེད་འོག་ལས་དགོ་པས། འདི་གནམ་མེད་ས་མེད་ལམ་དང་རིམ་ཕར་འགྱོ་དགོཔ་ཐོནམ་ལས་བརྟེན་ཏེ་ད་མི་སེར་གྱིས་གནམ་མེད་ས་མེད་དང་འདོད་ཅིག་ལེན་མི་བཏུབ་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱིས་སྤྲོ་བ་སྐྱེ་མི་ལས་སྣ་འདི་ལུ་ཏེ་མ་བརྩིཝ་འདྲཝ་ཅིག་འབད་བ་ཅིན་འདི་ལུ་གྲུབ་འབྲས་དང་འདི་ལུ་ཐོན་ནི་འདི་ཏེ་ལཱ་ཁག་འོང་ཞུ་ནི་ལགས། ཨ་ནི་འབད་ནི་འདི་གིས་ད་མི་སེར་གྱི་སྤྲོ་བ་སྐྱེ་མི་འདི་ད་གོང་ལས་ཞུ་དོ་བཟུམ་སྦེ་ད་ཨོམ་གྱི་དོན་ལུ་ནོར་གསོ་སྐྱོང་ཨིན་མས་ལགས། ད་སྒོང་རྡོག་གི་དོན་ལུ་ལགས། བྱ་གསོ་སྐྱོང་ཨིན་མས་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་འདི་འདི་ལུ་ར་བརྩི་དོ་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། མ་བཏུབ་བཏུབ་ར་ཏེ་གསུང་ད་ཡི་ཞུ་ད་ཡི་བཀའ་དྲིན་ཆེ། ཏེ་མ་པ་འདི་ང་རའི་ཁ་ཐུག་ཁ་སྐོང་རྐྱབ་ཞུ་དགོཔ་མེད་ལགས། ཏེ་མི་སེར་ཆ་ར་གིས་ར་མཁྱེན། ཏེ་འདི་ཏེ་མ་འོངས་པའི་ནང་ལུ་གནས་སྟངས་ག་དེ་སྦེ་འགྱོ་འོང་ག་ཏེ་ང་བཅས་ག་གིས་ཞུ་མི་ཤེས། ད་ད་ཐུག་གི་ད་མཇུག་ཅིག་ང་ཁྲི་འཛིན་ལུ་ལགས། ད་ང་གིས་ད་ཅི་གཙོ་རིམ་ཟེརཝ་ད་ར་ད་ལོགས་ཅིག་ཁ་ལས་ང་བཅས་ཀྱི་ཏེ་མང་ཆེ་བ་ཅིག་རྒྱལ་ཁབ་ཀྱི་གཡུས་སྒོ་དང་རྒེད་འོག་ཚུ་ཚ་བ་སོ་ནམ་ལུ་བརྟེན་ཏེ་གིས་འབདཝ་ད་ནཱ་ལུ་མང་ཆེ་བ་ཅིག་རོགས་ཅ་ལ་ལུ་བརྟེན་ཏེ་གིས་འབདཝ་ད་ཀེ་བ་ཚལ་ལུ་འདི་ཚུ་ལུ་ཨིན་མས། འདི་ཚུ་ནང་ལུ་ད་ཞིང་ཆུ་དང་ཏེ་རོགས་ག་ཅི་གི་ཐད་ལས་འབད་རུང་ཆུ་འཐུང་ཆུ་འབད་རུང་ད་འདི་ཚུ་འདི་མེད་ཐབས་ཅིག་མེདཔ་ཨིན་མས། དེ་གི་ནང་ལུ་གཙོ་རིམ་ནང་ལུ་ག་དེ་སྦེ་བཟུང་སྟེ་གིས་འབདཝ་ད་ད་རེས་གྲུབ་འབྲས་ཐོན་ཏེ་ཡོད་ག་ཟེར་མི་ཅིག་ལགས། ཏེ་གཙོ་རིམ་ཟེར་རུང་ཏེ་མི་སེར་ཡར་རྒྱས་འགྱོ་དགོ་པ་ཅིན་གཙོ་བོ་ར་སོ་ནམ་ཞིང་ལམ་ཨིན་མས་ལགས། ཏེ་སོ་ནམ་ཞིང་ལམ་བཏོན་གནང་ཞིནམ་ལས་ཚུར་ཏེ་མི་འདི་ཚུ་ཏེ་ལ་ལུ་ཐིམ་ཕུག་ལས་ཕར་ཏེ་ཕུན་ཚོགས་གླིང་ཕར་ཏེ་ཚོང་ར་རྐྱབ་བཞུགས་སྡོདཔ་ཏེ་ག་རི་བཏང་ཨ་ནི་སྦེ་སྡོད་མི་འདི་ཚུ་ཡང་མང་ཆེ་ཤོས་ར་ང་བཅས་གཡུས་སྒོ་ནང་ལོག་སྟེ་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་གཙོ་བོ་ར་ལམ་ཡོདཔ་ཏེ་འདི་ནང་ལས་ཏེ་ང་བཅས་ཀྱི་རྒེད་འོག་གི་ཏེ་ཁོང་འདི་ཚུ་ལུ་གོ་སྐབས་འདི་གཙོ་བོ་ར་ཏེ་ང་བཅས་ཀྱིས་ཁོང་འདི་ཚུ་ལུ་སོ་ནམ་སྒོ་ནོར་ཏེ་ཨ་ནི་ཚུ་གི་ཏེ་ཁོང་དགོཔ་ག་ཅི་འདུག་ག་ཏེ་ཨ་ནི་ང་བཅས་ཀྱིས་བྱིན་ཞིནམ་ལས་ཏེ་ང་བཅས་ཀྱིས་ལྟ་རྟོག་འབད་ཏེ་ཨ་ནི་འབད་ནི་འདི་གིས་ཏེ་གནམ་མེད་ས་མེད་མི་འདི་ཚུ་འཚོ་བ་གནས་སྟངས་ལེགས་ཤོམ་འགྱོ། ཏེ་ཧེ་མ་བཟུམ་ཅིག་འབད་བ་ཅིན་ཏེ་དཔྱེ་བཟུམ་འབད་བ་ཅིན་ང་བཅས་ད་ལི་ཕང་མ་བཟུམ་ཅིག་མས། ད་ལི་ཕང་མ་ལུ་ཏེ་སོ་ནམ་ཞིང་ལམ་མེདཔ་སྦེ་ཏེ་སོ་ནམ་ཞིང་ལམ་མེད་པའི་སྒང་ལས་ཏེ་ཀེ་བ་གི་ཕུད་ཚུ་བོ་ར་ཅིག་ལུ་ཏེ་ཡར་ལས་མི་གིས་སྦེ་འབག་ནཱ་རྒེད་འོག་ལྟེ་བ་ཚུན་ཚོད་བསྐྱལཝ་ད་ལུ་ཏེ་ཨ་ནཱ་ལུ་ཏི་རུ་60་ཨིན་མས་ལགས། ཏེ་བོ་ར་ཕུད་ཚུ་ཅིག་ལུ་ཏེ་ནཱ་ལས་ཏེ་ག་རི་མར་བསམ་གྲུབ་ལྗོངས་མཁར་བསྐྱལ་བ་ལུ་ཏེ་ཨ་ནཱ་ལུ་ཏི་རུ་80་ཨིན་ལགས། ཏེ་ཨ་ནཱ་ལུ་ག་དེམ་ཅིག་ཁྱད་པར་མིན་འདུག་པ་ལགས། ནཱ་དང་བསམ་གྲུབ་ལྗོངས་མཁར་གྱི་བར་མི་ཏེ་སོ་ནམ་ཞིང་ལམ་བཏོན་སྦེ་ང་བཅས་ཀྱིས་ཨ་ནི་སྦེ་གོ་སྐབས་མི་སེར་ཚུ་ལུ་སྤྲོད། ཨ་ནི་སྦེ་སྐབས་ལུ་ཏེ་ནཱ་དང་ཏེ་ཡར་ལས་འབག་མི་གི་ཏེ་ཁྱད་པར་མེད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་མི་འདི་ཚུ་ག་ར་ཏེ་སོ་ནམ་གྱི་ལཱ་ལུ་སྤྲོ་བ་ཐེབས་སྦེ་ར་སྐྱེས། ཏེ་ཨ་ནི་འབད་བའི་སྐབས་ལུ་ཏེ་མི་འདི་ཚུ་མངམ་ར་ཏེ་དངུལ་ཐོག་གི་ཏེ་གཙོ་བོ་ར་ད་ལྷན་ཁག་དང་རྫོང་ཁག་གི་ཏེ་ང་བཅས་ལུ་རྒྱབ་སྐྱོར་ཏེ་ཨ་ནཱ་ར་ཏེ་མི་འདི་ཚུ་ལཱ་འབད་བཅུག་ནི་གི་དོན་ལས་ཏེ་ང་བཅས་རྒེད་འོག་ལས་འབད་རུང་ཏེ་རྒེད་འོག་གནང་སྦྱིན་ཟེར་ཡོད་པ་ལགས། རྒེད་འོག་གནང་སྦྱིན་གྱི་མ་དངུལ་ཡང་ཏེ་མངམ་ར་ཏེ་མི་སེར་ཡར་རྒྱས་འགྱོ་དགོ་པ་ཅིན་ཨ་ནཱ་ལུ་ཏེ་སྤྲོད་པའི་སྐབས་ལུ་ཏེ་མི་འདི་ཚུ་གཞན་མི་འདི་ཚུ་ཡང་ད་དུས་ཅི་ང་བཅས་ཀྱི་ཁྱིམ་ཚང་མི་གཅིག་གིས་ཏེ་ཏི་རུ་འབུམ་གཉིས་ཐོབ་ཅི་གསུམ་ཐོབ་ཅི་ཟེར་སླབ་པའི་སྐབས་ལུ་ཏེ་ཁྱིམ་ཚང་གཞན་མི་འདི་ཚུ་གིས་ཡང་སྤྲོ་བ་ཐེབས་བསྐྱེད་སྦེ་ཏེ་ལཱ་ཨ་ནི་བཟུམ་སྦེ་ར་འབད་དོ་ཟེར་ཞུ་ནི་ལགས། ཏེ་ཨ་ནི་ནང་ན་ལས་ར་འབད་རུང་ཏེ་ཨ་ནི་ཆུ་མེད་མི་འདི་ཚུ་ཡང་ཏེ་ང་བཅས་ཀྱིས་གཙོ་རིམ་ཏེ་ཨ་ནཱ་ལུ་བཟུང་སྟེ་ཨ་ནི་གཡུས་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཏེ་མི་སྡེ་ནང་ཆུ་གི་དཀའ་ངལ་ཡོད་པ་ཅིན་ཏེ་ཆུ་གི་དཀའ་ངལ་ཨིན་པ་ཅིན་ད་ཨ་ནི་གཙོ་རིམ་ཡང་བཟུང་མི་དགོ་པས་ལགས། ཏེ་ཨ་ནཱ་ལུ་མ་དངུལ་མེད་རུང་ར་ཏེ་ཐད་ཀར་དུ་ང་བཅས་ཏེ་རྫོང་ཁག་དང་ལྷན་ཁག་གིས་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་བཀའ་ལོགས་སུ་སྦེ་གནང་ནི་འདི་གིས་ཏེ་སྟབས་བདེ་ཏོག་ཏོ་སྦེ་ཏེ་གནང་ནི་འདི་གིས་ཏེ་ད་ལྟོ་ང་བཅས་ནཱ་འབད་བ་ཅིན་སྟབས་མ་བདེཝ་མེད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ནཱ་བཞུགས་མི་ཚུ་གིས་ག་ར་གིས་སྟབས་མ་བདེཝ་འདི་གནས་སྟངས་འདི་རྩ་ལས་མེད་ཟེར་ཏེ་དེ་སྦེ་ར་གསུངས་ཏེ་བཞུགས་ཏེ་ཏེ་མར་བཞུགས་མི་དང་ཏེ་ནཱ་སྤྱི་འོག་ལྔ་གི་མི་སེར་ཚུ་གིས་ར་ལེགས་ཤོམ་སྦེ་མཁྱེན་འོང་མནོཝ་མས་ལགས། ལགས་ལགས། ཁྲི་འཛིན་ད་ང་གཞན་མི་ལུ་གོ་སྐབས་མ་ཕུལ་མ་ཅིག་ད་ལྟོ་ད་ཅི་གི་འཕྲོ་མཐུད་དེ་སྦེ་ད་སོ་ནམ་ཞིང་ལམ་ཟེར་སླབ་ད་ལུ་ཞལ་ལས་འདི་ག་གིས་གསུངམ་མས། ཁག་ཆེ་སོ་ནམ་ཞིང་ལམ་ཟེར་ཏེ་སྤྱི་འོག་ག་ར་ནང་ལུ་ཁྱབ་ཚར་ཡི་ཟེར། གཡུས་སྒོ་མང་ཤོས་ཅིག་ནང་ཁྱབ་ཚར་ཡི་ཟེར། ད་ལྟོ་མིང་ཙམ་ཅིག་སྦེ་ཕར་བཏོན་བཞག་པ་མི་བཏུབ་པས། མི་སེར་ཚུ་ལུ་གནམ་བྱཱར་གྱི་མེད་པར་འགྲོ་འགྲུལ་འཐབ་ད་ལུ་སྟབས་བདེ་ཏོག་ཏོ་བཟོ་དགོ་པས། ད་འདི་ཚུ་དེ་སྦེ་ར་ཡོད་ག་ཟེར་མི་ཅིག་དང་གཅིག་གཞུང་གི་ཁ་ཐུག་ལས་ག་དེམ་ཅིག་ཚ་གྱང་མ་དངུལ་གནང་སྟེ་སྦེ་སོ་ནམ་ཞིང་ལམ་འདི་བཏོན་ཅི། བཏོན་ཅི་མི་གི་མཐའ་མ་ལོག་སྟེ་ར་ཉམས་བཅོས་དང་ག་ཅི་འབད་དེ་རུང་གཞུང་གིས་ར་འབད་དེ་ནི་ཨིན་ན་ཟེར། ཨ་ནི་འབདཝ་ད་ལུ་ལག་ལེན་འཐབ་མི་ཚུ་གི་ཁ་ཐུག་ལས་འགན་འཁྲི་ཅིག་འབག་དགོཔ་མིན་འདུག་ག་ཟེར། ཨ་ནི་མདོར་བསྡུས་ཅིག་འབད་ནི་ལགས། ང་བཅས་ནཱ་ཡང་གཉེར་རྒེད་འོག་བཟུམ་ཅིག་འབད་བ་ཅིན་ཏེ་སོ་ནམ་ཞིང་ལམ་ཀི་ལོ་མི་ཊར་འབད་བ་ཅིན་130་དེ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་ནང་ན་ལས་ཏེ་སྟབས་མ་བདེཝ་འདི་མ་པ་གནམ་བྱཱར་ཆརཔ་རྐྱབ་ཨ་ནི་འབདཝ་ད་ལུ་ཨ་ཙི་རེ་ཐོནམ་མས་ཟེར་ཞུ་ནི་ལགས། ཨིན་རུང་ང་བཅས་རྒེད་འོག་གི་ཏེ་གཙོ་རིམ་ཅིག་ཏེ་ང་བཅས་ཀྱིས་ཨ་ནཱ་ལུ་ག་ཅི་ལོ་ལགས། ཨ་ནི་མ་དངུལ་ཅིག་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་མ་དངུལ་ཡང་ང་བཅས་ཀྱིས་སོ་ནམ་ཞིང་ལམ་ལེགས་བཅོས་འབད་ནི་གི་དོན་ལས་མ་དངུལ་ཏེ་ང་བཅས་ཀྱིས་བཞག་དོ་ཟེར་ཞུ་ནི་ལགས། ལོ་ཨ་རྟག་ར་ཏེ་འབུམ་15་ཨ་ནི་སྦེ་བཞག་དོ་ཟེར་ཞུ་ནི། ཏེ་ཨ་ནཱ་ནང་ན་ལས་ཏེ་སྤྱི་འོག་ལྔ་ནང་ལུ་ཏེ་སོ་ནམ་ཞིང་ལམ་ཁག་ལེ་ཤ་ཡོད་ཟེར་ཞུ་ནི། ཨ་ནཱ་ལུ་ཏེ་ང་བཅས་ཀྱི་འཕྲུལ་ཆས་འདི་ང་བཅས་ཀྱི་ཏེ་རྒེད་འོག་ལས་ཏེ་ལེན་ཏེ་གཞུང་གི་ལམ་ལུགས་དང་འཁྲིལ་ཏེ་ར་ཏེ་ལཱ་འབད་བཅུག་དོ་ཟེར་ཞུ་ནི། དེའི་ནང་ལས་ཏེ་ཨ་ནཱ་ལུ་ཏེ་མི་སྡེ་གིས་ཏེ་ག་ཏེ་གི་སྤྱི་འོག་ནང་ལུ་ཕོགཔ་ཨིན་ན་ག་ཏེ་གི་གཡུས་ཚན་ནང་ལུ་ཨིན་ན་ཏེ་ཨ་ནཱ་གི་མི་སྡེ་ཚུ་གིས་ཏེ་བུང་འགུལ་གྱི་ཐོག་ལས་ཏེ་མི་ཤིག་དང་སྦྲགས་ཏེ་འཕྲུལ་ཆས་དང་སྦྲགས་ཏེ་ཁོང་འདི་གིས་ལཱ་འབད་བའི་སྐབས་ལུ་ཏེ་ལམ་འདི་ད་ལྟོ་ལག་ལེན་འཐབ་མ་ཚུགས་མི་མ་དང་ཕུ་ལས་ར་མེད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཏེ་མི་སྡེ་ཚུ་ཡང་ཏེ་ད་གཡུས་སྒོ་ནང་འབད་རུང་ད་མི་སྡེ་ཚུ་ལོ་གཅིག་བ་ལོ་གཅིག་ཏེ་གཡུས་སྒོ་ནང་ལུ་ག་རི་དང་ཨ་ནི་ཚུ་ཉོ་སྟེ་ཨ་ནི་འབད་བའི་སྐབས་ལུ་ཏེ་མི་སྡེ་ཚུ་ཡར་རྒྱས་འགྱོ། ཏེ་ཨ་ནཱ་ལུ་ཀྱི་བ་གི་ལཱ་འབད་རུང་ཚོད་བསྲེ་གི་ལཱ་འབད་རུང་ཏེ་ད་ཤི་རུང་ན་རུང་ཚ་རུང་ད་ཨ་ནི་འབད་ནི་འདི་གིས་ད་ལྟོ་འདི་གནམ་མེད་ས་མེད་སྟབས་བདེ་ཏོག་ཏོ་ཨ་ནི་སྦེ་ཡོད་ཟེར་ཞུ་ནི། ལགས། ད་དམངས་མི་ལུ་ཅིག་ཞུ་གེ་ལགས། ད་ང་ནཱ་ཡང་གཉེར་རྒེད་འོག་ནང་འོང་སྟེ་གིས་སྦེ་མི་སེར་ཚུ་དང་གཅིག་ཁར་བསྟུན་ཏེ་སྦེ་ཨ་ནི་འབདཝ་ད་ལོ་རྒྱུས་ཅིག་ག་ཅི་གོ་དོ་ཟེར་བ་ཅིན་ནཱ་ལུ་ད་ཌོབ་ཨའུཊ་ཟེར་ད་ན་གཞོན་སློབ་གྲྭ་ལས་ཐོན་ཏེ་མི་གི་གྱངས་ཁ་འདི་ལེ་ཤ་ཅིག་ར་ཡོདཔ་བཟུམ་སྦེ་ལགས། ད་འདི་ད་ཅི་སོ་ནམ་གྱི་འབད་བ་ཅིན་གཡུས་ཁ་རུ་ལཱ་མིན་འདུག་ཟེར་ལཱ་འབད་མི་མི་ར་མེད་ཟེར། ད་ཨ་ནི་ཚུ་ན་གཞོན་ཚུ་ལོག་ནཱ་འབག་འོང་དགོཔ་འདྲཝ་ཅིག་འབད་བ་ཅིན་ཁོང་གི་དོན་ལས་གོ་སྐབས་ཅིག་བཟོ་དགོ་པས། ད་གོ་སྐབས་འདི་ག་ཅི་བཟུམ་བཟོ་དགོཔ་འདུག་ག་ཟེར་ཏེ་ནཱ་མ་པ་མཐུན་རྐྱེན་ཧ་ལམ་ག་ར་ཚང་མས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་ག་ཅི་མཛད་དགོཔ་འདུག་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ལྟོ་ང་བཅས་སྔོན་ཕ་མེས་སྐབས་ལས་ར་ང་བཅས་ར་ས་ཆ་ག་ར་ཏེ་ང་བཅས་ར་གི་བདག་དབང་གི་ས་ཆ་ཚུ་ལེན་སྦེ་ལ་ལུ་སྐྱེ་སྒོ་སྤྲོད། ལ་ལུ་ང་བཅས་ར་གི་ཚོང་ག་ཅི་ལོ་ཨ་ནི་བཟུམ་སྦེ་ང་བཅས་ར་ཉོ་ཚོང་རེ་འབད་འབདཝ་ད་ཏེ་ས་ཆ་འདི་ང་བཅས་ར་གིས་ཏེ་སྤྱོདཔ་མས་ཟེར་ཞུ་ནི་ལགས། ཨིན་དེ་འབད་རུང་ས་ཆ་ལ་ལུ་ཅིག་ཏེ་ཚལ་མ་ནང་ལས་ཕར་སྦེ་ཏེ་རི་དྭགས་སེམས་ཅན་དང་འབྲེལ་བའི་དཀའ་ངལ་ཐོན་མི་གི་ས་གོ་ཅིག་སྦེ་ལ་ལུ་ཏེ་གནམ་མེད་ས་མེད་ཐག་རིང་ནི་འདི་གིས་ལཱ་ར་འབད་མ་ཚུགས་པའི་ས་གོ་མཐུན་རྐྱེན་མེད་ས་ལས་ཕར་ས་འདི་བདག་དབང་ཏེ་ཨ་ནི་སྦེ་ང་བཅས་ར་ཕམ་ཚུ་གི་སྒང་ལུ་དེ་སྦེ་འདུག་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་བརྩོན་ཤུགས་བསྐྱེད་མ་ཚུགས་མི་འདི་ར་ད་དཔེ་འབད་བ་ཅིན་མི་གུང་པ་ཅིག་ལུ་ཏེ་ཨ་ལུ་གསུམ་བཞི་དེ་ཅིག་ཨིན་མས་ལགས། ཏེ་ཨེ་ཀར་2་དེ་ཅིག་ཨིན་མས། ཨ་ནི་སྐྱེ་སྒོ་སྤྲོད་པའི་སྒང་ལས་རང་ས་ཏེ་ས་ཆ་ཌེསི་མལ་60་50་བ་ལས་མ་པ་ལས་ར་མིན་འདུག་ལགས། དེ་གི་ནང་ལས་ཁྱིམ་ཚང་ཅིག་ལེན་སྦེ་འབད་བའི་སྒང་ལས་བཟའ་སྤྱོད་འབད་ནི་གི་ས་ཆ་ར་ཡོདཔ་ར་མེདཔ་བཟུམ་སྦེ་གི་ང་བཅས་ར་གིས་དེ་སྦེ་མཐོངམ་མས་ཟེར་ཞུ་ནི་ལགས། ད་ང་བཅས་ས་ཆ་ཡོད་མི་ཚུ་ག་ར་ཚལ་མ་ནང་ལས་ཕར་ཨིན་མས། ཨ་ནི་བཟུམ་འབདཝ་ད་ལུ་ང་བཅས་ར་ལྷན་ཁག་གི་ཁ་ཐུག་ལས་ཏེ་ཐུགས་བཞེད་ཅིག་གནང་སྦེ་ང་བཅས་ར་ཨ་ལུ་ཚུ་ཏེ་ང་བཅས་ར་ནཱ་ལཱ་མི་གཡོག་མ་ཐོབ་མི་གི་ཨ་ལུ་ནཱ་ལས་ཕར་སློབ་གྲྭ་ནང་ལས་ཐོན་ཏེ་མི་ཨ་ལུ་ཚུ་ལུ་ཏེ་ཨ་ནི་ས་ཆ་འདི་ང་བཅས་ར་བདག་དབང་ཡོད་མི་ས་ཆ་འདི་ཏེ་དུམ་གྲ་ཅིག་ཨ་ནི་ང་བཅས་ར་མཐུན་རྐྱེན་ཡོད་ས་གི་ས་གོ་གི་སྦོ་ལས་ཕར་གཞུང་ས་ནང་ལས་ཕར་ཨ་ནི་བརྗེ་སོར་གྱི་ལམ་འགྲོ་རེ་དུམ་གྲ་ཅིག་གནང་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གིས་ཕན་ཐོགས་ནི་མས་ཟེར་ལགས། མ་པ་མ་གཞི་གཞུང་གིས་དེ་སྦེ་ཐབས་ལམ་མ་མཛདཔ་ཟེར་འདི་མེན་ལགས། མཛད་དོ་ལགས། གཞུང་གི་ཁ་ཐུག་ལས་ང་བཅས་ར་གི་ལིསཊ་ནང་ལུ་ང་བཅས་ར་གི་སྡེ་ཚན་སྦེ་བཟོ་སྦེ་ང་བཅས་ར་ལིསཊ་ནང་ལུ་སྤྲོད་ནི་གི་ལམ་ལུགས་འདི་ང་བཅས་ནཱ་ཡོད་ལགས། དེ་མ་ཚད་ང་བཅས་ར་LOC་ཟེར་ང་བཅས་ར་ནཱ་རྒྱལཔོ་གི་མི་དབང་མངའ་བདག་རིན་པོ་ཆེ་གི་ལས་འགུལ་ཡང་ང་བཅས་ར་ནཱ་ཡང་གཉེར་རྒེད་འོག་ནང་གཞི་བཙུགས་འབད་དེ་ཡོད་ལགས། ཨིན་དེ་འབད་རུང་རང་གི་ས་ཆ་ནང་ལཱ་འབད་འབདཝ་ད་གཞུང་གི་ས་ཆ་ནང་ལུ་ཨ་ནི་བཟུམ་སྦེ་ལིསཊ་ནང་ལེན་པའི་ས་ཆ་ནང་ལུ་བརྩོན་ཤུགས་དུམ་གྲ་ཅིག་མི་འདྲ་བས་ཟེར་ལགས། ང་བཅས་ས་གོ་ནང་འབད་ནི་དེ་གིས་ཨ་ནི་ང་བཅས་ཀྱིས་ཤེས་ཚུགས་པས་པ་ལགས། ག་ཅི་འབད་བ་ཅིན་ང་བཅས་ཀྱིས་སྟབས་བདེ་ཏོག་ཏོ་འདུག་ག་ཨ་ནི་ང་བཅས་ཤེས་ཚུགས་ནི་འདི་གིས་ར་ཏེ་ང་གིས་ད་ལྟོ་ནཱ་ཞུ་བ་ཕུལ་མི་འདི་དེ་ལས་བརྟེན་ཏེ་ཨིན་ཟེར་ལགས། དེ་མ་ཚད་ང་བཅས་ར་གཞུང་གི་ཁ་ཐུག་ལས་ད་རེས་ནངས་པ་ང་བཅས་ར་CSI་གི་སྐྱིན་འགྲུལ་གྱི་ལས་སྡེ་ཅིག་ང་བཅས་ར་ནཱ་ལུ་ང་བཅས་ཨ་ལུ་ཚུ་གི་དོན་ལས་ཏེ་ང་བཅས་ར་ནཱ་སློབ་གྲྭ་ནང་ལས་ཐོན་ཏེ་མི་ཨ་ལུ་ཚུ་གི་དོན་ལས་དང་གཡོག་མ་ཐོབ་མི་ཨ་ལུ་ཚུ་དཀའ་ངལ་སེལ་ཐབས་ཀྱི་དོན་ལས་གཞུང་གིས་ད་མངའ་བདག་རིན་པོ་ཆེ་གི་ཡིག་ཚང་གི་འོག་ལས་ར་ང་བཅས་གཞི་བཙུགས་འབད་དེ་CSI་ལོན་ཟེར་ཅིག་ང་བཅས་ར་གིས་གཞི་བཙུགས་འབད་དེ་འདུག་ལགས། ཨ་ནི་གི་ནང་ལུ་ཡང་ང་བཅས་ར་ཨ་ལུ་ཚུ་གིས་བརྩོན་ཤུགས་ཐེབས་སྦེ་ར་བསྐྱེད་དེ་ལགས། ཨིན་དེ་འབད་རུང་དུམ་གྲ་ཅིག་ང་བཅས་ར་གི་ཨ་ནི་གི་ལམ་ལུགས་འདི་ཤོག་གུ་གི་ནང་ལུ་དུམ་གྲ་ཅིག་ཡུན་མ་རིང་ག་ཟེར། ཨ་ཙི་དུམ་གྲ་ཅིག་ང་བཅས་ར་གི་དུས་ཚོད་ཀྱི་ཨ་ཙི་ཅིག་ཡུན་མ་རིང་ག་ཟེར་བའི་གི་དོགས་པ་ཅིག་ང་གིས་ཁྱབ་མས་ཟེར་ལགས། ཨ་ནི་འབདཝ་ད་ད་རུང་ང་གིས་ཕན་མི་ཐོགས་པས། ཁོ་རིང་ར་རིང་སོང་ཞུ་ད་ད་པ་ར་མེན་ན། ཨིན་དེ་འབད་རུང་ང་བཅས་ད་ཅི་ཞུ་དོ་བཟུམ་སྦེ་ང་གིས་ཐུན་སྒྲིག་གི་ནང་ལུ་འདི་དུམ་གྲ་ཅིག་སྟབས་མ་བདེཝ་བྱུང་དོ་བཟུམ་སྦེ་དེ་སྦེ་ཚོར་ཡི་ཟེར་ལགས། ས་གོ་ནང་ང་བཅས་ར་ནཱ་ལཱ་འབད་མི་འདི་ང་བཅས་འདི་ནཱ་ལས་འབད། ད་རུང་ལྟ་རྟོག་འབད་མི་ཡར་ལས་ཨ་ནི་ཡིག་ཚང་ལྟེ་བ་ནང་ལས་འབདཝ་ད་དུམ་གྲ་ཅིག་ཨ་ནི་སྟབས་མ་བདེཝ་དེ་སྦེ་མཐོངམ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ད་ལྟོ་དམངས་མི་གིས་ཞུ་དོ་བཟུམ་ར་ཨིན་མས་ལགས། ད་སྟབས་བདེ་མ་བདེཝ་འདི་ད་ང་བཅས་ར་གི་གཡུས་སྒོ་དང་རྒེད་འོག་དང་རྐྱངམ་ཅིག་ནང་ཟེར་མེན་པས་ལགས། སྟབས་མ་བདེཝ་མང་ཤོས་ཅིག་གཞུང་ལྟེ་བ་དང་གཙུག་སྡེ་ལྟེ་བ་ཚུ་ནང་ལས་དེ་སྦེ་བྱུངམ་འབདཝ་ད་ལུ་ད་ལྟོ་ཁོ་ར་གིས་ཞུ་དོ་བཟུམ་སྦེ་CSI་གི་ད་སྐྱིན་འགྲུལ་གྱི་ལམ་ལུགས་འདི་གཞི་བཙུགས་འབད་དེ་གིས་འབདཝ་ད་ལུ་མི་ཉོགས་བཤད་བཀོད་མི་འདི་ལེ་ཤ་སྦེ་ར་ཐོན་དོ་ལགས། ནཱ་གི་བྱ་རིམ་རིམ་པ་འདི་ཏེ་མི་བཏུབ་པས་ཟེར། དེ་ལས་ཤོག་གུ་གི་ལཱ་གནམ་མེད་ས་མེད་འབད་དགོཔ་མཐོངམ་མས། པེ་པར་ཝརཀ་ཟེར། ད་དེ་སྦེ་ཏེ་དུམ་གྲ་ཅིག་ལེགས་བཅོས་འབད་དགོ་པས་ཟེར། འདི་ཚུ་ཡང་ད་ཐུགས་བཞེད་གནང་སྟེ་གིས་འདི་ཚུ་ར་མནོ་ཞུ་ནི་ལགས། ལགས་བདག་སྐྱོང་ལགས། ད་ཅི་འཆར་གཞི་གི་ལས་སྣ་ནང་ལུ་མང་ཤོས་ཅིག་ད་འབྲེལ་བ་ད་ནཱ་བདག་སྐྱོང་འཐབ་དགོ་པས། ལམ་སྟོན་ཡང་ནཱ་གིས་ཕུལ་དགོ་པས་འབདཝ་ད་ལུ་ད་ནཱ་ལུ་ལགས་ད་འཆར་དངུལ་བགོ་བཀྲམ་འབད་ཐངས་ཀྱི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར། ག་ར་ཐོབ་ལམ་ཨིན་ཟེར་སླབ་སྦེ་སྤྱི་འོག་ག་ར་ནང་ལུ་འདྲ་མཉམ་སྦེ་བགོ་བཀྲམ་འབད་དེ་གིས་འབད་བ་ཅིན་གྲུབ་འབྲས་ཅིག་མི་ཐོན་ནི་བཟུམ་སྦེ་ཏེ་འདི་ལཱ་འབད་དེ་འབད་རུང་སྤུས་ཚད་ཡང་མི་འོང་ནི་བཟུམ་སྦེ་ལགས། ཨ་ནི་གི་ལམ་ལུགས་ཅིག་ལགས། མ་གཞི་གིས་ང་བཅས་ར་ཏེ་འཆར་གཞི་དང་འབྲེལ་བའི་གི་ང་བཅས་ར་མ་དངུལ་ཚུ་བགོ་བཀྲམ་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་ཡང་ཏེ་ཡ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ལམ་སྟོན་དང་སྲིད་བྱུས་ཡོད་ལགས། དེ་གི་ལྟར་དུ་ར་ང་བཅས་ལག་ལེན་འཐབ་དོ་ཟེར་ཞུ་ནི། ཏེ་གཙོ་བོ་ར་ང་བཅས་ཀྱིས་ད་ལྟོ་ཏེ་མ་དངུལ་ཚུ་བགོ་བཀྲམ་བཏངམ་ད་ལུ་ཏེ་གཙོ་བོ་ར་ང་བཅས་ར་གཙོ་རིམ་སྒྲིག་དགོཔ་འདི་ཁག་ཆེ་ལགས། རྒེད་འོག་ནང་གི་ལས་སྣ་ཚུ། ཏེ་འདི་ནང་ལུ་ང་བཅས་ཀྱི་ལས་སྣ་དང་པ་འདི་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཕུཌ་སེ་ཀུ་རི་ཊི་ཟེར་ཞུ་མི་ལགས། ཏེ་བཟའ་འཐུང་གི་ཉེན་སྲུང་། ཏེ་ང་བཅས་ཀྱི་མང་ཤོས་འདི་ནང་ལུ་ཏེ་ཕོ་ཀཱས་འདི་འདི་ནང་ལུ་འབད་དེ་གིས་སྦེ་ང་བཅས་བགོ་བཀྲམ་འབདཝ་ད་ལུ་མང་ཤོས་འདི་ནང་ལུ་འབད་དེ་གི་རྟིང་བདའ་འདི་ཏེ་ང་བཅས་ཀྱི་ད་གསོ་བ་དང་དེ་བཟུམ་མའི་འཐུང་ཆུ་གསོ་བ་གི་དོན་ལས་ཏེ་ང་བཅས་འཐུང་ཆུ་ཡང་ངེས་པར་དུ་དགོཔ་ཨིན་མས་པ་ལགས། ཏེ་འདི་ནང་ལུ་འབད་འབད་དེ་ལས་ང་བཅས་ཀྱི་བགོ་བཀྲམ་འདི་ག་ཏེ་སྔོན་མ་དགོ་མི་འདི་ག་ར་བགོ་བཀྲམ་འབད་ཞིནམ་ལས་ཏེ་ལ་ལུ་ཏེ་ང་བཅས་ར་ནཱ་R&R་སེཀ་ཊར་ཚུ་ལས་ང་བཅས་དེ་སྦེ་བགོ་བཀྲམ་འབད་དོ་ཟེར་ཞུ་ནི་ལགས། ལགས། ད་འདི་ཁྲི་འཛིན་ཁ་ཐུག་ལས་མ་དངུལ་བགོ་བཀྲམ་སྐོར་ལས་ཁ་སྐོང་ཅིག་ཡོད་ག་ལགས། ཏེ་ཁ་སྐོང་མེད་པ་ཅིན་དྲི་བ་ཚུ་ཞུ་གེ་ལགས། མ་དངུལ་བགོ་བཀྲམ་གྱི་ཐད་ཁར་ལྷོདཔ་ད་ལུ་ཏེ་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ང་བཅས་བགོ་བཀྲམ་མ་འབད་བའི་ཧེ་མ་ཏེ་ང་བཅས་སྤྱི་འོག་ཚོགས་པ་གིས་ས་གནས་ཁར་འགྱོ་སྦེ་ཏེ་ཨ་ནཱ་ལུ་ག་ཏེ་ལུ་དཀའ་ངལ་ཡོདཔ་ཨིན་ན། ཏེ་དཔྱེ་བཟུམ་འབད་བ་ཅིན་ཨ་ནི་རྒེད་འོག་ལྟེ་བ་གི་ང་བཅས་འབད་ཧེ་མ་འབད་བ་ཅིན་དཀའ་ངལ་སྦོམ་ཤོས་འདི་ང་བཅས་ཀྱི་ཡིག་ཚང་ཨིན། ཡིག་ཚང་ནང་ལུ་ཏེ་ད་R&R་སོ་ནམ་རྒྱ་སྐྱེད་ཀྱི་ཡིག་ཚང་འདི་ཀི་ལོ་མི་ཊར་2་ཀྱི་རྒྱབ་ཁར་སྦེ་ཏེ་མི་སྡེ་ལྟེ་བ་གི་ཡིག་ཚང་འདི་སོ་སོ་སྦེ་ཏེ་ཨ་ནི་འབདཝ་ད་ལུ་མི་སེར་འདི་ཚུ་གནམ་མེད་ས་མེད་དཀའ་ངལ་ཐོན། ཆརཔ་རེ་རྐྱབ་ཉིནམ་ཨ་ནི་འབད་བའི་སྐབས་ལུ་གནམ་མེད་ས་མེད་དཀའ་ངལ་ཐོན། ཨ་ནི་བཟུམ་མའི་སྐབས་ལུ་ཏེ་ང་བཅས་ཀྱིས་མི་སེར་ལུ་བསྟུན་གྲོས་འབད་དེ་དཀའ་ངལ་ངོ་མ་ག་ཅི་ཨིན་ན་ཨ་ནི་སྦེ་འབད་མི་སེར་ལས་བསྟུན་གྲོས་འཚོལ་ཏེ་ང་བཅས་རྒེད་འོག་ཚོགས་སྡེ་བཅུག། ཨ་ནི་འབདཝ་ད་ལུ་བགོ་བཀྲམ་འདི་ང་བཅས་དྭངས་གསལ་སྦེ་འབད་བའི་སྒང་ལས་ཏེ་ང་གིས་འབད་བ་ཅིན་ཨ་ནི་ལགས་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། ལགས་སོ། ཅིག་ཨ་ནི་ད་ཅི་ད་ང་གོང་ལུ་ཞུ་དོ་བཟུམ་སྦེ་ར་ལགས། ཁྲི་འཛིན་ལུ་ཏེ་ང་འདྲ་མཉམ་གོང་འཕེལ་གྱི་སྐོར་ལས་ད་ཕྱོགས་བཟུང་གི་སྐོར་ལས་ཏེ་དྲི་བ་ཅིག་དེ་སྦེ་ར་ཞུ་དོ་ལགས། ད་ཨ་ནི་སྦེ་ཞུཝ་ད་ལུ་ད་རྒེད་འོག་205་གི་ད་ཁྲི་འཛིན་ག་ར་གིས་མཛདཔ་སྦེ་ཟེར་བ་འདི་མེན། རྒེད་འོག་རེ་རེ་གཉིས་ནང་ལས་ཕར་ཏེ་སྟབས་མ་བདེཝ་འདུག་ལགས། ཁྲི་འཛིན་འདི་ག་ཏེ་སྤྱི་འོག་ལས་བཙག་འཐུ་གྲུབ་ཅི་ག་འདི་གི་སྤྱི་འོག་འདི་ལུ་ར་གཙོ་བསྟེན་ཤུགས་བསྟེན་ཕྱོགས་བཟུང་སྟེ་གི་སྦེ་གཞན་མི་སྤྱི་འོག་འདི་གནམ་མེད་བཅུག་སྟེ་གི་སྦེ་ཏེ་ནཱ་ཡང་རྒེད་འོག་ནང་ཐད་པ་རེ་མེད་ག་ལགས་ཏེ། ད་ལྟོ་ང་གིས་ཧ་གོ་དོ་བཟུམ་འབད་བ་ཅིན་ཏེ་ང་ར་གི་མནོ་བསམ་ལས་འབད་རུང་ཏེ་ཨ་ནི་འདི་རྩ་ལས་ར་མེད་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ད་གཙོ་བོ་ར་ད་རང་གི་རྒཔོ་ཟེར་སྒང་ལས་ཏེ་འགན་ཁུར་ཐོབ་པའི་སྐབས་ལུ་ཏེ་ང་བཅས་བཙག་འཐུ་གྲུབ་ཚར་ཞིནམ་ལས་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་ལས་ཏེ་ཁ་དར་ཅིག་གནང་། ཏེ་ང་བཅས་ནཱ་རྫོང་ཁག་ལུ་ལྷོད་པའི་སྐབས་ལུ་ཏེ་ང་བཅས་ཀྱིས་ཁས་བླངས་དམ་བཅའ་ཅིག་ཏེ་གནང་ནི་ཨིན་ཟེར་ཞུ་ནི། ཏེ་ཨ་ནི་གནང་བའི་སྐབས་ལུ་རང་གི་མི་དང་རོགས་ཀྱི་རང་གི་རྒྱབ་སྐྱོར་པ་དང་རོགས་ཀྱི་རྒྱབ་སྐྱོར་པ་ཟེར་ཨ་ནི་དབྱེ་བ་ཕྱེ་ནི་མེད་ཟེར་ཞུ་ནི། ཏེ་འདི་ཡང་ཏེ་ང་བཅས་ཀྱིས་ཏེ་ལཱ་ག་ཅི་འབད་རུང་ཏེ་གནས་སྐབས་ཅིག་གི་དོན་ལས་ཏེ་རང་གི་ནང་ཚན་ཨིན། རང་གི་བཟའ་ཚང་ཨིན། རང་གི་གཡུས་སྒོ་ཨིན་ཟེར་ཨ་ནི་བཟུམ་སྦེ་ད་ལྟོ་ཚུན་ཚོད་ཨ་ནི་བཟུམ་སྦེ་ལཱ་འབད་ཡང་མ་འབད། ཤུལ་ལས་ཡང་ཨ་ནི་བཟུམ་འབད་ནི་གི་མནོ་བསམ་ཡང་མེད། ཏེ་ད་ལྟོ་འབད་མི་འདི་ཚུ་ཡང་ཏེ་ད་ཅི་ཞུ་བཟུམ་སྦེ་དཀའ་ངལ་ག་ཏེ་སྦོམ་ཤོས་ཡོད་མི་འདི་ཚུ་འདི་ཏེ་ཚུར་འཐེན་ནི་ཧེ་མ་རྐྱབ། ཏེ་དཀའ་ངལ་མེད་མི་འདི་ཚུ་ཏེ་ང་བཅས་ཀྱིས་ཤུལ་མ་ཏེ་བཞག་སྟེ་ལས་རིམ་ཨ་ནི་སྦེ་གཙོ་རིམ་སྒྲིག་སྦེ་ཏེ་ལཱ་ཨ་ནི་སྦེ་ར་ཕྱག་ཞུ་དོ་ཟེར་ཞུ་ནི་ལགས། ལགས། ད་དམངས་མི་ལགས་ཅིག་ད་ནཱ་ལུ་ག་དེ་སྦེ་ག་མ་ཤེས་ལགས། གནས་སྟངས་ལ་ལུ་ཅིག་ནང་ལུ་དེ་སྦེ་འདུག་ལགས། ལོགས་ཅིག་ཁ་ལས་ས་གནས་གཞུང་གནམ་མེད་ས་མེད་ཁག་ཆེ་དབང་ཚད་ཡོད་ཟེར་ར་དེ་སྦེ་ཞུ་མས། ད་ཅི་ནཱ་གིས་མདོར་བསྡུས་ཅིག་ཞུ་གནང་སྟེ་ལོགས་ཅིག་ཁ་ལས་དབང་ཚད་མང་ཤོས་ཅིག་རྫོང་ཁག་ཡོད་ཟེར་སླབ་པའི་གི་དེ་ནང་ལུ་ཏེ་འགོ་དཔོན་ཅིག་གི་ཐད་ལས་འབད་རུང་འདྲ་ད་བཟོ་རིག་པ་ཅིག་ལས་འབད་རུང་འདྲ་ཁོང་གིས་གནམ་མེད་ས་མེད་དབང་ཚད་བཟུང་སྟེ་གི་སྦེ་ལས་སྣ་ལས་གདམ་ཁ་འབད་རུང་འདྲ་ཏེ་གོ་རིམ་སྒྲིག་སྟེ་འབད་རུང་འདྲ་མ་དངུལ་ལས་འབད་རུང་འདྲ་ད་རྒེད་འོག་ལུ་ཐད་ཁར་ལྷོདཔ་ད་ལུ་ད་ནཱ་བཙག་འཐུ་གྲུབ་པའི་ཁྲི་འཛིན་ཁྲི་གཞོན་གནམ་མེད་ས་མེད་གུས་ཞབས་མེདཔ་བཟུམ་ཅིག་སྦེ་བརྩི་བཀུར་མེདཔ་བཟུམ་སྦེ་གནས་སྟངས་འདི་གནམ་མེད་ས་མེད་ད་འབྲེལ་མཐུད་མེད་པའི་གནས་སྟངས་ཐོན་དོ་ལགས། ད་ཨ་ནི་ནཱ་ལུ་མེད་ག་ལགས། དཔལ་ལྡན་འབྲུག་པའི་གི་མི་སེར་ཅིག་འབད་ནི་འདི་གིས་ང་བཅས་ར་ནཱ་ལུ་རང་བཞིན་གྱིས་སྐྱེ་སྐྱེཝ་གི་ང་བཅས་ར་གི་བཅའ་བཞག་ཅིག་དགོ་པས་པ་ལགས། རང་བཞིན་གྱིས་སྐྱེ་སྐྱེཝ་གི་མནོ་བསམ་ཅིག་དགོ་པས་པ་ལགས། ཨ་ནི་འདི་ག་ཅི་སྨོ་ཟེར་བ་ཅིན་རང་གི་བསམ་པ་དང་སེམས་བསྐྱེད་བཟང་པོ་གི་ཐོག་ལས་ཟེར། ཏེ་ཨ་ནི་འདི་ང་བཅས་ར་གི་ཁྲིམས་ཀྱི་ནང་ལུ་ཡང་འདི་གིས་ཕན། ང་བཅས་ར་གི་ནཱ་ལཱ་འབད་དོ་ཡང་འདི་སྟབས་བདེ་བས་ཟེར། གཙོ་བོ་ར་ང་བཅས་ད་ཅི་ཞུ་དོ་བཟུམ་སྦེ་དེ་བཟུམ་མའི་གི་ཧྲིལ་པོ་སྦེ་ཨ་ནི་བཟུམ་སྦེ་དབང་ཚད་ལོག་སྤྱོད་འབད་མི་ཨ་ནི་བཟུམ་ཕར་དང་ཚུར་ཡོད་མི་ཡོདཔ་འདི་རྩ་དང་པོ་ལས་ར་མེད་ལགས། ད་ཅི་ང་གིས་ཞུ་དོ་བཟུམ་སྦེ་དུམ་གྲ་ཅིག་སྲིད་བྱུས་ཀྱི་ནང་ལུ་འདི་དུམ་གྲ་ཅིག་ཨ་ནི་བཟུམ་སྦེ་ད་ཅི་གོང་ཞུ་དོ་ཤོག་གུ་གི་ལཱ་ནང་ལུ་ལཱ་ཨིན་ཐག་རིང་། དེ་གིས་མ་ཚད་ང་བཅས་ར་གི་ལཱ་འབདཝ་ད་ནང་ལུ་ང་བཅས་ར་ཐག་ཉེ་ཤོས་འདི་ང་བཅས་ར་གི་ས་གོ་ནང་ལཱ་དཔེར་འབད་བ་ཅིན་ཡང་གཉེར་རྒེད་འོག་གི་ལས་སྣ་ཅིག་ཨིན་མས། ད་ཨ་ནི་ལས་འགུལ་འདི་ང་བཅས་ཡང་གཉེར་རྒེད་འོག་གི་སྦོ་ལོགས་ཁར་འབད་ནི་འདི་ག་ཅི་ར་འབད་ཚུགས་རུང་ང་བཅས་ཀྱིས་སྦེ་གདོང་ཁར་འབད་འབད་ཚུགས་པས་པ་ལགས། ད་ཨ་ཙི་ཅིག་གི་ལྷན་ཁག་ནང་ལས་ཨ་ནི་བཟུམ་སྦེ་འབད་རྫོང་ཁག་ནང་ལས་འབད་བ་ཅིན་ཨ་ཙི་ཐག་རིང་ནི་འདི་གིས་འདི་ནང་ལུ་ལམ་འགྲུལ་གྱི་དཀའ་ངལ་ལྟ་རྟོག་འབད་ནི་གི་ནང་ལུ་དཀའ་ངལ་ཨ་ནི་བཟུམ་སྦེ་ཐོན་ནི་གི་དུམ་གྲ་ཅིག་ཡོདཔ་མ་གཏོགས་གཞན་ཨ་ནི་བཟུམ་སྦེ་ཕྱོགས་བཟུང་ཨ་ནི་བཟུམ་སྦེ་ལོ་ཟེར་ཡང་ང་བཅས་ར་ནང་ལུ་དབང་ཚད་སྦོམ་ང་བཅས་བ་ཁོ་སྦོམ་ཟེར་ཨ་ནི་བཟུམ་སྦེ་ད་ལྟོ་འདི་མིན་འདུག་ཟེར་ཞུ་ནི་ལགས། བཀྲིས་སྒང་རྫོང་ཁག་ནང་ལུ་དེ་སྦེ་མེད་ལགས། ལགས། ད་སོ་ནམ་ཅག་འགོ་དཔོན་ལགས། ད་ཅི་ནཱ་ལུ་མང་ཤོས་ཅིག་ལུ་ང་དེ་སྦེ་ར་ཞུ་དོ་ལགས། ད་རྒེད་འོག་འདི་ནང་ལུ་ད་མི་སེར་གྱི་ལུ་ཁག་ཆེ་མནོ་སྟེ་གི་སྦེ་ད་སོ་ནམ་ཅག་གི་འགོ་དཔོན་ཅིག་སྦེ་བསྐོ་བཞག། ད་མི་སེར་གྱི་ཁ་ཐུག་ལས་ནི་ཧེ་མ་གནམ་ཕམ་ལས་སྒང་ལས་འབད་མི་གི་ཏེ་ཚེ་ལུ་ལུ་སྐྱེ་བ་གི་ལཱ་འདི་ར་འབད་དེ་ཏེ་རང་གི་ཁ་ཐུག་ལས་དུམ་གྲ་ཅིག་ར་ད་སེམས་ཤུགས་དང་བློ་སྟོབས་ཞིབ་འཚོལ་གྱི་ཐོག་ལས་སྦེ་མི་སེར་ལུ་རྒྱབ་སྐྱོར་མེདཔ་འབད་བ་ཅིན་ད་ཤུལ་ལས་གནས་སྟངས་ག་ཅི་བཟུམ་འགྱོ་འོང་ག་ཟེར། ག་ར་གིས་རྣམ་ཤེས་རྒྱུ་འབྲས་ཟེར་ཟེར་མས། འདི་དང་བསྟུན་པའི་གི་ཐབས་ལམ་བརྩམ་དགོ་ཟེར་མཁྱེན་མས། ད་ཨ་ནི་འབདཝ་ད་ད་ལས་ཕར་སྐྱེ་བ་དང་ཚེ་ལུ་དེ་སྦེ་ར་མི་སྡོད་པར་འོང་ལགས། ད་ཨ་ནི་འབདཝ་ད་ཐབས་ཤེས་གཞན་ག་ཅི་ར་བསྟེན་དོ་ག་ལགས། ནཱ་བུ་གསུངས་མི་བདེན་མས་ལགས། ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་ད་ཧེ་མ་འོང་སའི་ས་གོ་ནང་ད་ལྟོ་འོང་མི་བཏུབ་པས་ལགས། ཨ་ནི་འབདཝ་ད་ལུ་ད་སྐྱེ་བ་གི་ཐད་ཁར་འདྲཝ་ཅིག་འབད་བ་ཅིན་འདི་ད་ང་བཅས་ར་གི་ཁ་ཐུག་ལས་ང་བཅས་ད་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གི་ཁ་ཐུག་ལས་ག་ཅི་འབད་དོ་ཟེར་བ་ཅིན་ད་སྐྱེ་བ་ཚེ་ལུ་དང་གཅིག་ཁར་ལུ་ང་བཅས་སྐྱེ་བ་གི་ཐད་ཁར་འབདཝ་ད་ལུ་གནམ་མེད་ས་མེད་ཅིག་དཀའ་ངལ་ཅིག་མིན་འདུག་ལགས། དེ་ག་ཅི་སྨོ་ཟེར་བ་ཅིན་ད་ལྟོ་ད་སྐྱེ་བ་གི་ཐད་ཁར་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནང་ལུ་ད་ཧེ་མ་འབད་བ་ཅིན་ད་ང་བཅས་ར་གི་ཨིང་སྐད་ནང་ཞུ་བ་ཅིན་ཀམ་པོསི་སླབ་མས་ལགས། ད་ད་རེས་ནངས་པའི་ཐད་ཁར་འབདཝ་འདྲཝ་ཅིག་འབད་བ་ཅིན་ད་རུང་ཕྱི་གླིང་པའི་གི་ཨ་སྨན་རྫས་ཚུ་ལག་ལེན་འཐབ་མས་པ་ལགས། ཨ་ནི་འབདཝ་ད་འདི་གི་ཚད་འཛིན་ཚུ་ག་དེ་འབད་དགོཔ་ཨིན་ན། འདི་གི་ལག་ལེན་ག་དེ་འཐབ་དགོཔ་ཨིན་ན། འདི་གི་སྨན་ད་ལས་ཕར་ཚུར་ལོག་བཏབ་སྦེ་སྨན་བཏབ་འདྲཝ་ཅིག་འབད་བ་ཅིན་འདི་གི་གནོད་པ་ག་དེ་སྦེ་ཡོདཔ་ཨིན་ན། ཨ་ནི་ཚུ་གི་སྐོར་ལས་ང་བཅས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་དཔོན་འབད་ས་ཡོད་ཟེར་ཞུ་དོ་ལགས། དེ་བཟུམ་སྦེ་ད་ཚེ་ལུ་གི་ཁ་ཐུག་ལུ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ཁ་ཐུག་ལས་ད་མ་གཞི་གིས་མ་མི་ཚུ་ལུ་ཧེ་མ་ལས་ར་མ་པ་ཡིག་ཚང་གི་ཁ་ཐུག་ལས་སྦྱོང་བརྡར་གནང་ནུག་ལགས། ཨིན་དེ་འབད་རུང་མི་ཚུ་རེ་རེ་གཉིས་ཀྱིས་ལ་ལུ་ཅིག་གིས་དང་འདོད་མ་བསྐྱེད་མི་འདུག་པ་ལགས། ཨ་ནི་འབདཝ་ད་ལུ་དཀའ་ངལ་འདུག་ལགས། ཨིན་དེ་འབད་རུང་ང་བཅས་ཁ་ཐུག་ལས་ད་ལྟོ་ཚེ་ལུ་ཅིག་ཡོད་མི་གི་ཡོད་མི་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་ག་ཅི་ཕུལ་དོ་ཟེར་བ་ཅིན་ད་ལས་ཕར་ཚུར་གྱི་ད་ལེགས་བཅོས་འབད་ནི་ཨིན་མས་ལགས། ལེགས་བཅོས་འབད་ནི་འཛིན་སྐྱོང་དེ་བཟུམ་སྦེ་ད་ནད་གཞི་འདྲཝ་འདི་དེ་བཟུམ་སྦེ་ཁོ་གི་འཕྲོད་བསྟེན་ག་དེ་སྦེ་བཞག་དགོཔ་ཨིན་ན་ཨ་ནི་ཚུ་གི་ང་བཅས་ཀྱིས་ལམ་སྟོན་ཕུལ། དེ་བཟུམ་སྦེ་ད་ས་ལུ་ལ་ལུ་ཅིག་ནང་ལུ་ད་ཆུ་གི་དཀའ་ངལ་རེ་རེ་གཉིས་འདུག་ལགས། ད་ཨ་ནི་ཚུ་ལུ་ད་ང་བཅས་ཀྱིས་ད་གནམ་བྱཱར་གྱི་སྐབས་ཆར་ཆུ་འབབ་པའི་གི་ནམ་དུས་ལུ་ད་ཆུ་བསག་ནི་གི་གནས་སྐབས་ཐབས་ལམ་གསརཔ་འདི་ཚུ་ང་བཅས་ཀྱིས་བསྟེན་བྱིན་དོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ད་གནས་ཚུལ་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། ན་ཧིང་གི་ནད་ཡམས་ཀྱི་སྐབས་ལུ་ང་བཅས་ཀྱིས་ནད་ཡམས་སྐབས་ནད་ཡམས་འགོ་དང་པ་འགྲོ་འགྲུལ་བཀག་དམ་འབད་བའི་སྐབས་ལུ་ད་བྱ་ཐབས་མ་འདྲཝ་རྣམ་པ་སྣ་ཚོགས་ཐོན་ཡི་ལགས། ཨིན་དེ་འབད་རུང་ན་ཧིང་གི་ལོ་ནང་ལུ་ང་བཅས་ཀྱི་ནཱ་རྒེད་འོག་གི་ཁ་ཐུག་ལས་རྒེད་འོག་ནང་ལས་ཀེ་བ་འབད་བ་ཅིན་མེ་ཊིག་ཊོན་961་ཕྱིར་ཚོང་འབད་ནུག་ཟེར་ཞུ་ནི་ལགས། དེ་བཟུམ་སྦེ་ར་ཚལ་ལུ་ཐད་ཁར་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་ནཱ་དེའི་སྐབས་ལུ་ང་བཅས་ཀྱིས་ད་ད་ལྟོ་བཟུམ་སྦེ་ག་གའུ་འབག་ནི་མིན་འདུག་ལགས། དེའི་སྐབས་ལུ་ད་འགྲོ་འགྲུལ་ལམ་ལུགས་ཀྱི་སྒྲིག་གཞི་དང་བསྟུན་ ད་ང་བཅས་ར་རྒེད་འོག་ལས་བརྒྱུད་དེ་གི་སྦེ་མི་ཚུ་གིས་ནཱ་རྒེད་འོག་ལུ་བཅར་རྒེད་འོག་གིས་སྦེ་མར་རྫོང་ཁག་ལུ་རྒྱབ་སྐྱོར་ཞུ། དེ་བཟུམ་སྦེ་འབྲེལ་བའི་གཙུག་སྡེ་ཚུ་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ང་བཅས་ཚལ་ལུ་འབདཝ་འདྲཝ་ཅིག་འབད་བ་ཅིན་མེ་ཊིག་ཊོན་15ད་ཅི་ང་བཅས་ཕྱིར་ཚོང་འཐབ་ཅི་ཟེར་ཞུ་དོ་ལགས། ལགས། སྒོ་ནོར་ལགས། ཅིག་ནཱ་གིས་ད་ཅི་མི་མང་ལུ་ཞུ་དེས་ལགས། ད་ནཱ་མི་སེར་མང་ཤོས་ཅིག་གིས་ད་བ་ནོར་ལས་བརྟེན་ཏེ་གི་སྦེ་འབདཝ་ད་ལུ་ད་ཨོམ་གྱི་ཐོན་སྐྱེད་འབད་རུང་ད་གཞན་མི་གི་ཐོན་སྐྱེད་ཀྱི་རིགས་ལས་འབད་རུང་ད་འོང་འབབ་ལེགས་ཤོམ་སྦེ་ར་བཟོ་དོ་ཟེར། ཨིན་ཏེ་ར་འབད་རུང་ད་རུང་བ་ནོར་ལས་བརྟེན་ཏེ་གི་སྦེ་དེ་སྦེ་འོང་འབབ་བཟོ་དགོཔ་ཏེ་ཐོན་ཤུགས་ཡང་ལེགས་ཤོམ་འོང་དགོཔ་འབད་བ་ཅིན་ད་རྩྭ་ཆག་གོང་འཕེལ་གཏང་དགོཔ་འདི་ཁག་ཆེ། དེ་ལྟ་བུ་ནང་ག་ཏེ་ལས་ཕར་བཀལ་ཚུར་བཀལཝ་ད་གིས་མི་བཏུབ་འོང་། ནཱ་ཡང་ངེ་གི་འོང་ན་རྩྭ་ཆག་དང་འབྲེལ་བའི་གི་ལས་འགུལ་ཅིག་ཏེ་ག་དེ་སྦེ་ཡོད་ག་ཟེར་མི་ཅིག། གོང་ལས་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་ཡང་ནེར་རྒེད་འོག་བཟུམ་ཅིག་ནང་འབད་བ་ཅིན་ད་ཨོམ་གྱི་ཐོན་ཤུགས་ཀྱི་གཙོ་བོ་བཏོན་དོ་ཟེར་སླབ་ད་ལུ་ནཱ་གིས་གསུང་དོ་བཟུམ་སྦེ་ཏེ་རྩྭ་ཆག་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འདི་ལས་སྣ་འདི་འགོ་མ་བཙུགས་པའི་ཧེ་མ་ང་བཅས་ཀྱིས་རྩྭ་ཆག་གི་ལས་རིམ་འདི་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཡང་ནེར་རྒེད་འོག་བཟུམ་ཅིག་ནང་དེ་སྦེ་ག་དེ་སྦེ་འབད་དོ་ཟེར་སླབ་པ་ཅིན་ད་མི་འདི་ཚུ་གིས་ད་ཞུ་བ་འདི་ལྷོདཔ་ཅིག་ར་ད་ང་བཅས་ཀྱི་རྩྭ་ཆག་འདི་ལུ་རྩྭ་ཆག་ཡོད་ག་མེད་ག། འདི་ལུ་རྩྭ་ཆག་བཙུགས་ནི་གི་ས་ཡོད་ག་མེད་ག་ཞིབ་དཔྱད་ཅིག་འབད་དེ་གི་སྦེ་ཏེ་ཧེ་མ་ར་འདི་རྩྭ་ཆག་གི་ལས་རིམ་འདི་ང་བཅས་ཀྱིས་འབད་དོ་ཟེར་ཞུ་ནི་ལགས། ད་ང་བཅས་ཀྱིས་འབད་དོ་ཟེར་སླབ་ད་ལུ་ད་རྒྱབ་སྐྱོར་པ་མ་དངུལ་གྱི་རྒྱབ་སྐྱོར་དགོ་པས་ཟེར་ཞུ་ནི་ལགས། ད་མ་དངུལ་གྱི་རྒྱབ་སྐྱོར་འདི་ད་ང་བཅས་ལས་ག་གིས་མཁྱེན་ས་ཨིན་ཟེར་ཞུ་ནི་ལགས། ད་སོ་ནམ་ཚོང་དོན་དང་འཚོ་ཐབས་ཡར་སེང་ལས་རིམ་གྱི་ཁ་ཐུག་ལས་དང་ལྷག་པར་དུ་ང་བཅས་རྒེད་འོག་གི་ཁ་ཐུག་ལས་ཏེ་འདི་བཟུམ་མའི་ལས་རིམ་བཟོ་སྟེ་གི་སྦེ་ད་ཧེ་མ་རྩྭ་ཆག་གི་རིགས་འདི་ཁྱེད་ཀྱིས་ཡར་སེང་གཏང་དགོ། དེ་གི་ཤུལ་ལས་རྐྱངམ་ཅིག་ང་བཅས་ཀྱི་བ་གསོ་སྐྱོང་གི་ལཱ་འདི་འགོ་འདྲེན་འཐབ་མས་ཟེར་ང་བཅས་ཀྱིས་དེ་སྦེ་སླབ་སྟེ་བྱིན་ཏེ་གི་སྦེ་ཏེ་ད་ལྟོ་ཡང་ནེར་གྱི་གནས་སྟངས་ནང་བཟུམ་ཅིག་འབད་བ་ཅིན་ད་རྩྭ་ཆག་གི་ལས་རིམ་འདི་ལོ་ལྟར་བཞིན་དུ་ཨ་རྟག་ར་འབད་ནི་ཨིན་ཟེར་ཞུ་ནི་ལགས། འདི་ག་དེ་སྦེ་འབད་དོ་ཟེར་སླབ་པ་ཅིན་ད་རྩྭ་ཆག་གི་རིགས་འདི་ང་བཅས་ཀྱིས་བུམ་ཐང་ལས་མཁོ་སྒྲུབ་འབད་དེ་གི་སྦེ་ད་མི་སེར་འདི་ཚུ་གུ་བཀྲམ་སྤེལ་འབད་དེ་གི་འདི་ནང་ལུ་ད་ཨིང་སྐད་ནང་ལུ་ཞུ་དོ་ཅིག་འབད་བ་ཅིན་ཊེཀ་ནི་ཀལ་ས་པོརཊ་ཟེར་ལགས། ཊེཀ་ནི་ཀལ་ས་པོརཊ་འདི་ནམ་བཙུགས་དགོཔ་ཨིན་ན་ད་ག་དེ་སྦེ་བཙུགས་དགོཔ་ཨིན་ན་འདི་ག་ར་ང་བཅས་ཀྱིས་བསླབ་སྟོན་དང་བསླབ་བྱ་འདི་ཚུ་བྱིན་ཏེ་གི་སྦེ་ཏེ་དེ་སྦེ་ར་འབད་དོ་ཟེར་ཞུ་ནི་ལགས། ད་ས་མེད་མི་བཟུམ་ཅིག་འབད་བ་ཅིན་ང་བཅས་ཀྱིས་ད་གཞུང་གི་ས་འབད་རུང་ར་གླ་ཁར་ལེན་ཏེ་གི་སྦེ་ཏེ་དེ་སྦེ་ར་འབད་དོ་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ད་ཡང་ནེར་གྱི་བཟུམ་ཅིག་འབད་བ་ཅིན་ད་རྒེད་འོག་དང་ང་བཅས་ག་ར་བསྡོམས་ཏེ་གི་སྦེ་རྩྭ་ཆག་གི་ལས་རིམ་འདི་ཏེ་ལོ་ལྟར་བཞིན་དུ་དེ་སྦེ་བཟོ་སྟེ་ར་ཡོད་ཟེར་ཞུ་ནི། ནཱ་ལས་ཕར་འབད་རུང་ད་མི་ངོམ་གསརཔ་ཟེར་མི་འདི་ཚུ་འབད་རུང་འདྲ་སྤྲོ་བ་ཡོད་མི་འདི་ཚུ་འབད་རུང་འདྲ་ང་བཅས་ཀྱིས་འདི་ལས་རིམ་འདི་འཕྲོ་མཐུད་དེ་འབད་ནི་གི་འཆར་གཞི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། སྒོ་ནོར་ཅིག་ལགས། ད་ང་ལ་ལུ་ནང་ལུ་ད་ད་རེས་ནངས་པ་ཕྲང་སྟེ་ར་སླབ་དགོ་ལགས། མི་སེར་ཡར་རྒྱས་འགྱོ་ནི་འདི་གིས་ད་གཞུང་ལས་ཡང་རྒྱབ་སྐྱོར་མང་མང་ཉུང་ཉུང་ཅིག་གནང་འབད་ནི་འདི་གིས་ཐོན་ཤུགས་ཆེ་བའི་གི་ཏེ་བ་ནོར་འདི་ཚུ་ཏེ་མཁོ་སྒྲུབ་འབདཝ་མས། དེ་ལས་བརྟེན་ཏེ་གི་སྦེ་ཐོན་སྐྱེད་ལེགས་ཤོམ་ཐོན་མས་ཟེར་མི་དེ་སྦེ་ལགས། དེ་ད་མང་ཤོས་ཅིག་ནང་ལུ་ཅིག་སྟབས་མ་བདེཝ་ག་དེ་སྦེ་འདུག་ཟེར་བ་ཅིན་ཕ་སེན་ལེགས་ཤོམ་འདི་མི་ཐོབ་པས་ཟེར། ཕ་སེན་དུས་ཚོད་ཁར་མི་ཐོབ་པས་ཟེར་བའི་དཀའ་ངལ་སྦོམ་འདུག་ལགས། ཏེ་ནཱ་ལུ་མི་ག་མི་སེར་གྱིས་འདི་ཚུ་དགོ་པས་ཟེར་ཞུ་མི་མིན་འདུག་ག་ལགས། ད་གོང་ལས་ཞུ་དོ་བཟུམ་སྦེ་ད་འདི་བདེན་ཟེར་ཞུ་ནི་ཨིན་ལགས། ད་སྒོ་ནོར་གྱི་ལཱ་འདི་བརྩམས་པའི་ནམ་དུས་ལས་ར་ད་སྤུས་ཚད་འདི་ཨིན་ཅི་མིན་ཅི་ར་དགོ་ཟེར་ཞུ་ནི་ཨིན་ལགས། ད་སྤུས་ཚད་ཡར་རྒྱས་གཏང་དགོ་པ་ཅིན་ད་ནོར་གྱི་རིགས་ལུ་སྤུས་ཚད་མེདཔ་འདྲཝ་ཅིག་འབད་བ་ཅིན་དེ་ལས་འོང་འབབ་བཟོ་ནི་གི་འདི་ཏེ་གལ་རོ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ད་ཧེ་མ་ར་སྤུས་ཚད་འདི་ཡར་རྒྱས་གཏང་དགོ་ཟེར་ཞུ་ནི་ཨིན་ལགས། ད་ཡང་ནེར་རྒེད་འོག་བཟུམ་ཅིག་ནང་ལས་རིམ་ག་དེ་སྦེ་བརྩམས་ཏེ་ཡོད་ཟེར་བ་ཅིན་ད་ཧེ་མ་འབད་བ་ཅིན་ང་བཅས་ཀྱི་ཕ་སེན་ཁབ་འདི་ད་ཕ་སེན་ཁབ་འདི་ད་ཕོ་མོ་ག་ཨིན་ན་ར་འདི་མི་ཤེས་ཟེར་ཞུ་ནི་ཨིན་ལགས་ང་བཅས་ཀྱིས། ད་ཡང་ནེར་ད་ད་ལྟོ་གི་གནས་སྟངས་བཟུམ་ཅིག་ནང་འབད་བ་ཅིན་ད་མོ་བཏབ་བཟུམ་ཅིག་སྦེ་ང་བཅས་ཀྱིས་འབོ་ཆུ་འདི་མོ་བཏོན་ཏེ་འོང་ནི་གི་ད་ཁབ་ཡང་ད་ལས་རིམ་བརྩམས་ཏེ་གི་སྦེ་ད་འགོ་བཙུགས་ཏེ་གི་སྦེ་ད་ཁབ་ཡང་60ལྷགཔ་ཅིག་ང་བཅས་བཙུགས་ཏེ་གི་སྦེ་ད་གྲུབ་འབྲས་ལུ་སྒུག་སྡོད་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ད་ཡང་ནེར་རྒེད་འོག་ནང་ད་ལྟོ་ཐད་ཀར་དུ་ང་བཅས་སྤྱི་འོག་གསུམ་ནང་ལུ་མི་སེར་འདི་ཚུ་ལུ་ད་འདི་གི་ཞབས་ཏོག་ཕུལ་དོ་ཟེར་ཞུ་ནི་ལགས། ད་ཕར་མཐར་འཁྱོལ་ཅན་བྱུང་ཚར་བའི་ཤུལ་ལུ་ད་སྤྱི་འོག་གཉིས་ག་ར་ཡང་ནེར་རྒེད་འོག་ནང་ལུ་ཁྱབ་སྦེ་ད་ཨིང་སྐད་ནང་ལུ་འབད་བ་ཅིན་Community Artificial Insemination Technician ཟེར་ཨ་ནི་བཟུམ་སྦྱོང་བརྡར་ཅིག་འབད་དེ་གི་སྦེ་ད་མི་སེར་ཡང་ཅིན་ན་གཞོན་ཅིག་ད་འདི་ནང་ལུ་ད་སྦྱོང་བརྡར་གྱི་ལས་རིམ་ཅིག་བཟོ་སྟེ་གི་སྦེ་ཅིག་བཏང་ནི་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ཤུ་མ་འོངས་ལུ་མ་འོངས་ཟེར་རུང་ད་ལཱ་འདི་འགོ་བཙུགས་ཏེ་ར་ཡོད། ཨ་ནི་འབད་ནི་འདི་གིས་ད་ན་གཞོན་ཅིག་བཙུགས་ཏེ་གི་སྦེ་ད་སྦྱོང་བརྡར་འབད་དེ་གི་སྦེ་ད་གཞན་མི་ཡང་ནེར་རྒེད་འོག་ག་ར་ཁྱབ་ཚུགསཔ་སྦེ་ང་བཅས་ཀྱིས་ཏེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ད་ན་གཞོན་རྐྱངམ་ཅིག་མེན་པས་ལགས། ད་ནཱ་ཚོགས་པ་དང་ཏེ་ནཱ་ཁྲི་འཛིན་ཁྲི་འཛིན་འོགམ་ཚུ་འབད་རུང་ཏེ་གདོང་ཁར་འཐོན་ཏེ་གི་སྦེ་ཕྱག་ཞུ་བ་ཅིན་ཁྱད་མིན་འདུག། རྒེད་འོག་མང་ཤོས་ཅིག་ནང་རུང་ཁྲི་འཛིན་འདི་ཚུ་ཚོགས་པ་འདི་ཚུ་གིས་གནང་མས་ལགས་རོགས། ག་དེམ་ཅིག་སྦེ་ནཱ་སྒོ་ནོར་གྱི་རྒྱ་སྐྱེད་འགོ་དཔོན་ནང་མ་ཞུ་འབད་བ་ཅིན་འདི་ཚུ་ཏེ་གོ་སྐབས་འདི་ག་གིས་ལེན་ད་རུང་བཏུབ་པས་མནོཝ་མས། བདག་སྐྱོང་ལགས། ད་ཅི་ད་འདི་ཚུ་གནམ་མེད་ས་མེད་མིན་འདུག། ད་འབདན་ད་རྒེད་འོག་གི་ནང་མང་ཆེ་བ་ཅིག་ད་ཕྱག་ལཱ་ག་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལཱ་འདི་མང་ཤོས་ཅིག་བདག་སྐྱོང་འགོ་དཔོན་གྱིས་འབད་དགོ་པས་ཟེར་ག་ཏེ་ལགཔ་བཙུགས་དགོ་པས་ཟེརཝ་ད་ལུ་ད་རྒེད་འོག་ནང་ལས་ཕར་བཟོ་རིག་པ་བཟོ་རིག་འགོ་དཔོན་རྩིས་འཛིན་པ་འདི་ཚུ་ག་ར་མ་ཚང་ཚངམ་སྦེ་དགོཔ་འདི་གནམ་མེད་ས་མེད་དུས་ཚོད་རན་ཅི་ཟེར་མི་སླབ་མི་ཐོནམ་མས། ཏེ་ད་ལ་ལུ་གིས་འབད་བ་ཅིན་ལཱ་གནམ་མེད་ས་མེད་མིན་འདུག་མི་དགོ་པས་ཟེར་མི་སླབ་མི་ཡང་ཡོད། ནཱ་གིས་ག་དེ་སྦེ་ཡོད་ལགས། ལགས་སོ་ལགས། ད་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཞུ་ནི་ལགས། ད་ང་ར་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་ད་གཞུང་ལྟེ་བ་ལས་རྒེད་འོག་ནང་ལུ་ཏེ་ ལོ་ལྟར་བཞིན་དུ་ཏེ་མ་དངུལ་འདི་འབོར་ཆོག་ཏོ་སྦེ་གནངམ་མས་ལགས། ཏེ་མ་དངུལ་གནངམ་ད་ལུ་འདི་གི་སྤྱོད་ནི་གི་དོན་ལུ་ཏེ་གོ་སྐབས་འདི་ང་བཅས་ནཱ་ས་གནས་གཞུང་ནང་ལུ་མི་རློབས་མེད་པ་ཅིན་ང་བཅས་ཀྱིས་ཐད་རི་བ་རི་འབད་མི་ཚུགས་ཟེར་ཞུ་ནི་ལགས། ད་བཟོ་རིག་གིས་ཁོ་ར་བསྟུན་ཏེ་སྦེ་གི་ཕྱག་ལཱ་གནང་དགོ་པས། འདི་དང་བསྟུན་ཏེ་དེ་ལས་ང་བཅས་ར་སྲིད་འཛིན་པ་དང་སྲིད་འཛིན་པ་ཁོ་ར་བསྟུན་ཏེ་སྦེ་ཕྱག་ལཱ་གནང་དགོ་པས་ལགས། ཏེ་ང་བཅས་རྒེད་འོག་ནང་ལུ་ཏེ་ནཱ་ས་གནས་གཞུང་གི་འགོ་ཁྲིདཔ་ལས་དབུ་བཙུགས་ཏེ་གི་ཏེ་མར་ང་བཅས་ར་ཐ་ན་ང་བཅས་ར་རྒེད་འོག་གི་རྒེད་དྲུང་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནངམ་ད་ལུ་ཏེ་མི་རློབས་འདི་ཨིན་ཅི་མིན་ཅི་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས་ལགས། ད་ཨ་ནི་འབདཝ་ད་ལུ་དགོཔ་འདི་ཁག་ཆེ་ཟེར་ཞལ་ལས་གསུངས་མི་འདི་དེ་སྦེ་ཞུ་བ་འདི་ཚུ་ག་དེ་སྦེ་འབད་དེ་ཡོད་ག་ཟེར་མི་ཅིག། མ་པ་ཞུ་བ་འདི་ང་བཅས་ཁ་ཐུག་ལས་ད་ཏེ་འབྲེལ་བ་ཡོད་པའི་གི་ཏེ་ལྷན་ཁག་དང་འདི་ནང་ལུ་ཏེ་ང་བཅས་ར་ས་གནས་གཞུང་སྐྱོང་ལུ་ཡང་ང་བཅས་ཀྱིས་དེ་སྦེ་འབྲེལ་བ་འཐབ་དོ་ཟེར་ཞུ་ནི་ལགས། ལགས། འདི་ལུ་དམངས་དཔོན་སྦེ་ར་ཁྲི་འཛིན་ད་ལོགས་ཅིག་ཁ་ལས་གནམ་མེད་ས་མེད་ང་གནམ་མེད་ས་མེད་ལཱ་འགན་སྦོམ་ཡོད་ལེ་ཤ་ཡོད་ཟེར་སླབ་སྦེ་ལོགས་ཅིག་ཁ་ལས་བལྟ་བ་ཅིན་དྲོ་པ་ལས་ཆུ་ཚོད་9 ལས་ཕྱི་རུ་ཆུ་ཚོད་5་ཚུན་ལཱ་ཡང་མེདཔ་བཟུམ་སྦེ་ཡོད་པ་ལགས། ད་ཨ་ནི་དགོཔ་འདུག་ག་ལགས། གཞན་གྱིས་ག་དེ་སྦེ་མནོ་བསམ་བཏང་དོ་ཡོད་ག་མ་ཤེས་ལགས། ཏེ་ང་བཅས་ར་ནཱ་ཡང་གཉེར་རྒེད་འོག་བཟུམ་ཅིག་འབད་བ་ཅིན་ང་བཅས་ཀྱིས་རང་དང་བསྟུན་ཏེ་སྦེ་གི་འགན་ཁུར་ཅིག་ད་ལྟོ་ཚུན་ཚོད་ཉིན་ནུབ་མེད་པར་ཕྱག་ཞུ་ཞུ་ས་ར་ཡོད་ལགས། ཨིན་དེ་འབད་རུང་དུམ་གྲ་ཅིག་ང་བཅས་ར་ནཱ་ལུ་ཏེ་མ་པ་མི་རློབས་དགོ་པས་ཟེར་མི་འདི་ང་གི་ཁ་ཐུག་ལས་འབད་བ་ཅིན་ཏེ་ད་ལྟོ་ཡོད་མི་གིས་ར་ཧ་ལམ་ཅིག་ང་གིས་ཏེ་བཏུབ་བཟུམ་ཅིག་སྦེ་ང་དེ་སྦེ་ཚོར་ཡི་ལགས། ཏེ་དེ་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་ནཱ་བཟོ་རིག་གི་རྒྱབ་སྐྱོར་དགོ་པ་ཅིན་ང་བཅས་ར་ནཱ་རོགས་ཀྱི་ལམ་ལུགས་དང་བསྟུན་ཏེ་ང་བཅས་རྒེད་འོག་ནང་བཟོ་རིག་ཡང་གནང་སྟེ་འདུག། དེ་མ་ཚད་ང་བཅས་ར་ནཱ་ལུ་དུས་ཚོད་དང་བསྟུན་པའི་གི་ང་བཅས་ར་ནཱ་ལུ་མ་དངུལ་ཨ་ནཱ་ཕར་ཚུར་གཏོང་ལེན་འབད་དགོ་པ་ཅིན་ང་བཅས་ར་རྫོང་ཁག་ཁ་ཐུག་ལས་དངུལ་རྩིས་གོ་དངུལ་རྩིས་ཀྱི་ཨ་ནཱ་ལས་རོགས་གོ་སྐབས་གནང་སྟེ་འདུག་ལགས། ཨ་ནི་འབདཝ་ད་ཨ་ནི་གི་ནང་ལུ་འདི་གནམ་མེད་ས་མེད་ཅིག་སྟབས་མ་བདེཝ་འདི་མ་བདེ་དོ་བཟུམ་ཅིག་སྦེ་ཨིན་ལགས། ཨིན་དེ་འབད་རུང་ང་བཅས་ར་གི་ནཱ་ལུ་ལཱ་འབད་བའི་སྐབས་ནང་ལུ་ང་བཅས་འབྲུག་རྒྱལ་ཁབ་དང་ག་ཏེ་ལུ་ར་དེ་སྦེ་ཨིན་མས་པ་ལགས། ང་བཅས་ར་གི་ལྟ་མ་ནངས་པ་ཟེར་ཨ་ནི་གི་དུས་ཚོད་ཀྱི་ཁྱད་པར་ཅིག་མེན་ན་ཟེར་ཨ་ནི་ལཱ་མ་འབད་བའི་ཁྱད་པར་ཅིག་མེན་ན་ཟེར་ཨ་ནི་གི་མནོ་དོ་ལགས། ཏེ་ང་བཅས་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་ཨ་ནི་བཟུམ་སྦེ་གི་མི་ལ་མ་དཀའ་ངལ་ཡོད་དོ་བཟུམ་སྦེ་འདི་ང་གིས་ཚོར་བ་མ་བྱུང་ཟེར་ཞུ་ནི་ལགས། ལགས། ད་ཁྲི་འཛིན་ད་ང་རའི་ཁ་ཐུག་ལས་གཏམ་ཟེར་ཞུ་དགོཔ་མེད། ཏེ་ད་ཅི་མང་ཤོས་ཅིག་གིས་ར་ཏེ་འབྲུག་རྒྱལ་ཁབ་འདི་སྤྱི་མཐུན་གྱི་རྒྱལ་ཁབ་མི་སེར་ག་ར་ཆོས་སེམས་ཅན་ཏེ་ཞལ་ལས་དེ་སྦེ་ར་གསུངམ་མས། ཏེ་བསམ་པ་སེམས་བསྐྱེད་འདི་གི་ཐོག་ལས་ར་མཛད་དོ། ཏེ་ད་ཅི་ནཱ་བུ་གིས་གཙོ་རིམ་སྒྲིག་འབདཝ་ད་ལུ་ད་ང་བཅས་ཀྱི་རྒེད་འོག་གི་ནང་ས་གནས་ཚུ་ནང་ལྟ་འབད་བ་ཅིན་གནམ་མེད་ས་མེད་ད་ལམ་སྲོལ་གྱིས་ཕྱུག་པའི་གི་ད་རྒེད་འོག་བཟུམ་སྦེ་ར་མཇལ་དོ། ཏེ་ད་ནཱ་བུ་གིས་ད་གཙོ་རིམ་གྱི་སྒྲིག་ཐངས་དང་ད་མི་སེར་ལུ་ཞབས་ཏོག་ཕུལ་ཐངས་ཀྱི་ནང་ལུ་ཆོས་དང་ལམ་སྲོལ་སྐོར་ལས་ག་ནི་ཡང་ཞུ་ནི་མིན་འདུག། ད་ཨ་ནི་འབདཝ་ད་ལུ་ད་ཡང་ངེ་རྒེད་འོག་འདི་འདི་རུ་ཏེ་བརྩི་སྲུང་དང་གུས་ཞབས་ར་མེདཔ་བཟུམ་སྦེ་གི་ཚོར་སྣང་ཅིག་འབྱུང་ནི་མས། འདི་ཅིག་ལགས། ང་བཅས་ཆོས་དང་ལམ་སྲོལ་ལུ་གུས་ཞབས་མེདཔ་རྩ་ལས་ར་མེད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཆོས་དང་ལམ་སྲོལ་གྱི་ལཱ་མ་འབདཝ་ཡང་རྩ་ལས་ར་མེད་ཟེར་ཞུ་ནི་ལགས། ལཱ་འབད་གང་ཡོད་ཟེར་ཞུ་ནི་ལགས། ཨིན་ཟེར་ཅི་རུང་ཏེ་གཞུང་གི་སྲིད་བྱུས་དང་ལམ་སྟོན་ཡང་ཨ་ནི་སྦེ་མས་ལགས། ད་ང་བཅས་དངུལ་འདི་བཙུགས་པའི་སྐབས་ལུ་ཧེ་མ་ར་མི་འདི་ཚུ་ལུ་ཐད་ཀར་དུ་དཀའ་ངལ་ཡོད་མི་འདི་ཚུ་དཀའ་ངལ་སེལ་ནི་གི་དོན་ལས་ཏེ་མ་དངུལ་འདི་ཨ་ནཱ་ར་བཙུགས་དགོ་པས་ཟེར་ཞུ་ནི་ལགས། ངོ་མ་ར་ད་ཅི་ཞུ་དོ་བཟུམ་སྦེ་སོ་ནམ་ཞིང་ལམ་བཏོན་ནི་འཐུང་ཆུ་བཏོན་ནི་ཞིང་ཆུ་བཏོན་ནི་ཏེ་ཨ་ནཱ་ལུ་མི་སྡེ་ནང་ལུ་ཏེ་དཀའ་ངལ་སེལ་བཅུག་ནི་གི་དོན་ལས་ཨ་ནཱ་ལུ་སྤྲོད་དོ་ཟེར་ཞུ་ནི། འདི་གི་མཇུག་ལུ་ཏེ་ཨ་ནཱ་ལུ་འབད་བ་ཅིན་ང་བཅས་ཀྱིས་ཏེ་ཆོས་དང་ལམ་སྲོལ་ལུ་ཏེ་ལཱ་འབད་དོ་ཟེར་ཞུ་ནི་ལགས། ཏེ་དུས་ཅི་བཟུམ་ཅིག་འབད་བ་ཅིན་ད་ང་བཅས་ས་གནས་གཞུང་གཉིས་པ་ཏེ་ལོ་མཇུག་ཨིན་ལགས། ཏེ་ཨ་ནཱ་ལུ་ང་བཅས་ཀྱི་མ་དངུལ་ཡང་ཏེ་ད་ལྟོ་ང་བཅས་ཀྱི་ལྷ་ཁང་གཉིས་ཏེ་ཨ་ནི་བཞེངས་སྦེ་ཏེ་ད་ལྟོ་གྲུབ་རིམ་ཡང་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ལགས། ང་བཅས་ལཱ་མ་འབདཝ་ད་ཏེ་ཆོས་ལུ་གུས་ཞབས་མེདཔ་རྩ་ལས་ར་མེད། ཨིན་རུང་ང་བཅས་ཀྱི་ཧེ་མ་འདི་གཙོ་རིམ་འདི་ཏེ་མི་སེར་གྱི་གནས་སྟངས་དང་འཁྲིལ་ཏེ་ཏེ་ཨ་ནཱ་ར་ཤུགས་བཏོན་དོ་ཟེར་ཞུ་ནི་ཨིན། ལགས། ད་འདི་ཚེ་ཡང་ར་མིན་འདུག་གནམ་མེད་ས་མེད་ཅིག་ད་ཞུ་ལོག་ང་དམངས་མི་ལུ་ད་མདོར་བསྡུས་ཅིག་ཕུལ་གེ། ད་འདི་ད་ལས་ཕར་གྱི་ད་ཡང་ངེ་རྒེད་འོག་འདི་གོམ་པ་མདུན་དུ་སྤོ་སྟེ་གི་སྦེ་འགྱོ་དགོ་པ་ཅིན་ག་ཅི་འབད་དགོཔ་འདུག་ག། ད་མ་པ་མ་གཞི་ག་ར་གིས་མཁྱེན་དོ་འོང་ལགས། ད་ང་བཅས་ར་ནཱ་འབྲུག་མངའ་བདག་རྒྱལཔོ་གི་ཁ་ཐུག་ལས་ཡང་ལས་ཡང་དུ་གསུངས་དོ་ལགས། ང་བཅས་ར་གི་ཨ་ཙི་ཅིག་རྩ་བ་བདེ་བ་འདི་ཡར་ལོངམ་དྲག་ཟེར། ཡར་ལོང་མ་འདི་ཕར་ལམ་འགྱོཝ་དྲག་ཟེར། ཏེ་གོམ་པ་མདུན་དུ་སྤོཝ་དྲག་ཟེར་ར་བཀའ་སློབ་གནང་སྟེ་ར་ཡོད་ལགས། ད་ང་བཅས་རའི་ཁ་ཐུག་ལས་རྩ་འགེངས་དགོཔ་འདི་ང་བཅས་ར་ད་གཞུང་གི་ཁ་ཐུག་ལས་ད་འབྲུག་ཨ་ནི་མ་དངུལ་གནང་སྦེ་ང་བཅས་ར་ནཱ་དཔེ་འབད་བ་ཅིན་ང་བཅས་སླབ་མས། ད་ལགཔ་གིས་སྦེ་ཁ་ནང་བཙུགས་སྦེ་ལྟོ་བཙུགས་པ་འདི་ང་བཅས་ར་གིས་སྦེ་ལྟོ་ཟ་བ་འདི་ཏེ་གནམ་མེད་ས་མེད་དགའ་ཟེར་ཨ་ནི་སྦེ་འདུག་ལགས། ད་ཨ་ནི་འབད་ནི་འདི་གིས་ང་བཅས་མི་སེར་ཚུ་གི་ཁ་ཐུག་ག་ཅི་རྩ་འགེངས་འདུག་ག་ཟེར་བ་ཅིན་ང་བཅས་ར་རྒྱལ་ཁབ་འདི་ཡར་རྒྱས་འགྱོ་དགོ་པ་ཅིན་གཙོ་བོ་ར་རང་གིས་སྦེ་རང་མགོ་རང་འདྲོངས་བཟོ་ཚུགས་པ་ཅིན་ཨ་ནི་འདི་ང་བཅས་ཡར་རྒྱས་གོང་འཕེལ་འགྱོ་བའི་གི་རྟགས་མཚན་ཨིན་ཟེར་ལགས། ནཱ་ལས་ཕར་འདི་ད་མི་སེར་ཚུ་གིས་འབད་མ་ཚུགས་པའི་གི་གནས་སྟངས་ད་ཨ་ནི་ལུ་འཆར་གཞི་ནང་ལུ་བཙུགས་དགོཔ་འདྲཝ་ཅིག་འབད་བ་ཅིན་ང་བཅས་རྒེད་འོག་ཁ་ཐུག་ལས་རྒྱབ་སྐྱོར་ཧྲིལ་བུ་སྦེ་ར་ཡོད་ཟེར་ལགས། ཏེ་ང་བཅས་ཁ་ཐུག་ལས་ད་ལྟོ་ཚུན་ཚོད་འབད་རུང་ང་བཅས་མི་སེར་དང་གཅིག་ཁར་བསྟུན་གྲོས་འབད་སྦེ་ར་ལཱ་འབད་ཡི་ལགས། ནཱ་ལས་ཕར་འབད་དེ་རུང་ང་བཅས་ར་མི་སེར་དང་གཅིག་ཁར་འབྲེལ་བ་འཐབ་སྦེ་ར་ལཱ་འབད་ནི་གི་ཏེ་བརྩོན་ཤུགས་བསྐྱེད་ནི་ཨིན་ཟེར། ཨ་ནི་འབད་ནི་འདི་གིས་ང་བཅས་མི་སེར་ཚུ་གི་ཁ་ཐུག་ལས་ག་ཅི་འདི་རང་ལུ་ཕན་ཐོགས་ནི་མས་ག་ག་ཅི་འདི་ཁག་ཆེ་བས་ག་ཨ་ནི་ལཱ་འདི་དུམ་གྲ་ཅིག་ཨ་ནི་འབད་གནང་པ་ཅིན་ང་རའི་ཁ་ཐུག་ལས་གོམ་པ་མདུན་དུ་སྤོ་བའི་གི་འདི་ཨ་ནི་ལས་ཤར་ནི་མས་ཟེར་ང་རའི་ཁ་ཐུག་དེ་སྦེ་ཞུ་ནི་ཨིན་ལགས། ལགས་སོ། ད་གོ་སྐབས་མཇུག་ཅིག་ལགས། ལགས་སོ། མ་པ་ ནཱ་སར་གྱིས་གསུངས་དོ་བཟུམ་སྦེ་ར་ང་བཅས་ཀྱི་མི་སེར་ཡར་རྒྱས་འགྱོ་དགོ་པ་ཅིན་ཏེ་གཙོ་བོ་ར་ང་བཅས་མི་སེར་འདི་ཚུ་འདི་མ་པ་ལཱ་མ་འབདཝ་རྩ་ལས་ར་མེན་པས་ཟེར་ཞུ་ནི། ལཱ་འབད་གནམ་མེད་ས་མེད་བརྩོན་ཤུགས་བསྐྱེད་དེ་ལཱ་མིག་ཏོ་གཞན་ལུ་བལྟ་ལཱ་གནམ་མེད་ས་མེད་འབད་དེས་ཟེར་ཞུ་ནི། ཨིན་རུང་ང་བཅས་འགོ་ཁྲིདཔ་ཚུ་གིས་ཡང་ཏེ་ཁོང་འདི་ཚུ་ལཱ་ག་དེ་སྦེ་བཀལ་ན་ཏེ་ལཱ་འབད་བཅུག་ནི་ལཱ་འབད་ཐངས་ཅིག་དགོ་པས་པ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ནཱ་ཡང་གཉེར་བཟུམ་ཅིག་འབད་བ་ཅིན་ད་ཅི་ཡང་ཚར་གཅིག་ཞུ་ཡི་ལགས། ཏེ་ནཱ་ང་བཅས་མི་སེར་ཡར་རྒྱས་འགྱོ་དགོ་པ་ཅིན་མི་སེར་འདི་ཏེ་དགའ་ཏོག་ཏོ་སྦེ་ཏེ་ཁོང་འདི་ཚུ་གི་སེམས་ལུ་མནོ་མི་འདི་ཁོང་འདི་ཚུ་ལུ་ཏེ་ལཱ་འབད་བཅུག་ནི་གི་དོན་ལས་ཏེ་གནམ་ལོ་2007ལས་ང་བཅས་ཡང་གཉེར་རྒེད་འོག་བཟུམ་ཅིག་འབད་བ་ཅིན་བཅུ་དཔོན་མ་དང་པོ་ལས་ར་མེདཔ་སྦེ་ཏེ་མི་སེར་འདི་ཚུ་ཁོང་འདི་ཚུ་ཏེ་གཞུང་གིས་བཀའ་གནང་མི་འདི་ཚུ་ང་བཅས་ཀྱིས་སྤྱི་འོག་འཛོམས་འདུ་རྐྱབ་ཁོང་འདི་ཚུ་དྭངས་གསལ་སྦེ་ར་སྦེ་ཏེ་ཨ་ནི་སྦེ་ལཱ་འབད་བཅུག། ཏེ་ཨ་ནི་ར་མཐུན་རྐྱེན་འདི་ཚུ་ཡང་ང་བཅས་ཀྱི་གཞུང་ལས་གནང་མི་འདི་ཚུ་ཐད་ཀར་དུ་ཏེ་མར་སྤྲོད། ཏེ་གཞུང་ལས་བཀའ་གནང་མི་དང་ཏེ་ལམ་སྟོན་གནང་མི་འདི་ཚུ་ང་བཅས་ཀྱིས་ཐད་ཀར་དུ་སྤྲོད་པའི་སྐབས་ལས་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་གཡུས་སྒོ་ནང་ར་འབད་རུང་བརྒྱ་ཆ་ལས་ཧ་ལམ་70དང་80དེ་ཅིག་ཏེ་ག་རི་འབད་རུང་འདྲ་འཕྲུལ་ཆས་པ་ཝར་ཊི་ལར་འབད་རུང་འདྲ་ད་ཨ་ནི་བཟུམ་སྦེ་ཉོ། ཏེ་གཙོ་བོ་ར་ཅིག་ཏེ་ད་ཅི་དམངས་མི་གིས་གསུངས་དོ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་སེ་ར་བཟུམ་ཅིག་སྦེ་ང་བཅས་ཀྱི་སྐྱིན་འགྲུལ་ཏེ་ཧེ་མ་བཟུམ་ཅིག་སྐྱིན་འགྲུལ་ཞུ་ནི་ཡང་གནམ་མེད་ས་མེད་དུས་ཚོད་རིངམོ་སྦེ་འགོར་ནི་འདུག་པ་ལགས། ད་རེས་ནངས་པ་འབད་བ་ཅིན་ཐད་ཀར་སྦེ་གནང་ནི་འདི་གིས་ཏེ་ཨ་ནི་སྟབས་བདེ་ཏོག་ཏོ་བཟོ་གནང་ནི་འདི་གིས་ཏེ་མི་སེར་འདི་ཚུ་གནམ་མེད་ས་མེད་ད་ལྟོ་ལཱ་འབད་བ་གཞུང་གིས་ཨ་ནི་བཅས་འདུག་པ་ལགས། ད་ཉོ་སྦྱིན་པ་འདི་བསྟན་སྦྱིན་འདྲ་ཟེར་ཨ་ནི་བཟུམ་སྦེ་ཏེ་ཨ་ནི་བཟུམ་སྦེ་ཐབས་ལམ་སྒྲིག་ཞིནམ་ང་བཅས་ཀྱིས་ཨ་ནི་ཁོང་འདི་ཚུ་ལུ་ལྷན་ཁག་དང་རྫོང་ཁག་གིས་ང་བཅས་ལུ་གསུངས། ང་བཅས་ཀྱིས་མི་སྡེ་ལུ་གོ་བ་ལེགས་ཤོམ་སྦེ་སྤེལ་ནི་འདི་གིས་ཏེ་ཨ་ནི་གནམ་མེད་ས་མེད་ད་ལྟོ་མི་སེར་ཚུ་ཡར་རྒྱས་འགྱོ་བའི་སྒང་ར་ཡོད་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། ཏེ་ག་ར་ལས་ཏེ་དེ་སྦེ་ཞུ་ག་ར་གིས་དེ་སྦེ་གསུངས་འབདཝ་ད་ལུ་ཏེ་ཡང་གཉེར་རྒེད་འོག་ནང་ལུ་འབད་བ་ཅིན་ག་ར་ཕུན་སུམ་ཚོགས་པའི་གི་ལོ་རྒྱུས་བཟུམ་སྦེ་ར་ང་གིས་དེ་སྦེ་གོ་བ་ལེན་དོ་ལགས། ཏེ་ད་ལས་ཕར་འབད་རུང་ལེགས་ཤོམ་སྦེ་ཨ་ནི་སྦེ་ར་འགྱོ་འོང་མནོ་བའི་གི་ཏེ་རེ་བ་དང་གཅིག་ཁར་ཏེ་ད་རེས་ནཱ་ཏེ་བྱོན་གནང་མི་ཏེ་ཁྲི་འཛིན་འོགམ་བདག་སྐྱོང་སོ་ནམ་སྒོ་ནོར་ག་ར་ལུ་བཀའ་དྲིན་ཆེ། དེ་བཟུམ་སྦེ་ར་ནཱ་ལུ་བྱོན་གནང་མི་ལགས། ཏེ་ཚོགས་པ་དང་ཏེ་ནཱ་གོ་ཤེས་ཉན་ཤེས་ཏེ་མི་སེར་ཚུ་ལུ་ཡང་བཀའ་དྲིན་ཆེ། གྲལ་ཁར་གཏོགས་གནང་མི་ལུ་ལགས། ཏེ་ཨ་ནི་དང་འབདཝ་ད་ལུ་ང་བཅས་ཀྱི་རྒྱང་བསྒྲགས་ཀྱི་ད་རྒེད་འོག་གོང་འཕེལ་གྱི་བསྐྱར་ཞིབ་ཀྱི་ལས་རིམ་བཀྲ་ཤིས་རྫོང་ཁག་གི་ཏེ་འདི་ནང་གི་ཏེ་རྒེད་འོག་ཚུ་གི་གྲས་ལས་མཇུག་སྟེ་ཏེ་ནཱ་ཡང་གཉེར་རྒེད་འོག་ནང་ར་སྦེ་མཇུག་བསྡུ་ཡི་ཞུ་ནི། ད་ཨ་ནི་འབདཝ་ད་ད་ལྟོ་ཚུན་གྱི་རིང་ལགས། ད་རྫོང་ཁག་གི་ཁ་ཐུག་ལས་འབད་རུང་ད་རོགས་རྒེད་འོག་བདག་སྐྱོང་གི་ཁ་ཐུག་ལས་འབད་རུང་ད་ག་ར་གིས་ང་བཅས་ལུ་རྒྱབ་སྐྱོར་ཚུ་མ་ཐོབ་ཐོབ་སྦེ་གནང་ཡི། ཏེ་འདི་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཞུ་ནི། གཅིག་ཁར་ཏེ་གཞན་མི་ཚུ་གིས་ཡང་ང་བཅས་ཀྱིས་དེ་བཟུམ་ལས་རིམ་གོ་རིམ་སྒྲིག་གོ་རིམ་ལས་རིམ་འདི་བརྩམས་འབདཝ་ད་ལུ་རྒྱབ་སྐྱོར་དེ་སྦེ་ར་གནང་འོང་མནོ་བའི་གི་རེ་བ་དང་གཅིག་ཁར་ཏེ་ག་ར་ལུ་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཞུ་ནི་ལགས།